དཔལ་ལྡན་བླ་མ་དམ་པ་རྣམས་ལ་ཕྱག་འཚལ་ལོ། མཆོད་དོ་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། ད་སྐྱབས་རྗེ་རིན་པོ་ཆེའི་གསུང་རང་ཚུལ་ལོ་རྒྱུས་བརྗོད་པ་གང་ཤར་གཏམ་གྱི་ཕྲེང་བ་གི་ད་འཕྲོ་མཐུད་ནང་ལས་མར་ཞུ་ནི་ཨིན་ལགས། ད་ཨ་ནི་ཏེ་ད་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཁ་ཙ་གི་འཕྲོ་མཐུད་འདི་མེན་སྨོ་ལགས། ཏེ་སྐྱབས་རྗེ་ཐུགས་སྲས་རིན་པོ་ཆེ་དང་ཏེ་དྲུང་པ་བསོད་ནམས་བཟང་པོ་ཏེ་ཁ་བྱང་ལུ་ཏེ་ཨ་ནི་སྦེ་དྲུང་པ་བསོད་ནམས་བཟང་པོ་འབད་སར་བཞུགས། ཏེ་དབང་བཀའ་ཆོས་འདི་ཚུ་ཕར་གསན་ཚུར་གསན་འབད། ཏེ་ལམ་རྒྱུད་ལུ་ཏེ་དེ་ལས་ཏེ་ཚོགས་ཀྱི་འཁོར་ལོ་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་བསྐོར་ཏེ་གི་སྦེ་ཏེ་ཐུགས་སྲས་རིན་པོ་ཆེ་ཏེ་ཁོ་རའི་གི་ཡང་ད་གདན་ས་ད་ཀ་མེད་དགོན་པ་ཟེར་མི་ཀ་མེད་དགོན་པ་ཟེར་མི་ནང་བཞུགས་པའི་སྐབས་མེན་སྨོ་ལགས། ཏེ་ལོག་བྱོན། དེ་ལས་དེ་ཤུལ་ཤུལ་ལུ་ཏེ་བྱ་བྲལ་རིན་པོ་ཆེ་སངས་རྒྱས་རྡོ་རྗེ་ཚོགས་འགོཔ་སྦེ་མཛད་ཞིནམ་ལས་ཏེ་དེ་ལས་གསུང་ཆོས་འདི་ཚུ་ཆ་མཉམ་དྲུང་པ་རིན་པོ་ཆེ་བསོད་ནམས་བཟང་པོ་གིས་གནང་། ཏེ་ཞི་ཁྲོ་འདི་ཚུ་ཨ་ནི་སྦེ་གནང་མི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་འབད་ཞིནམ་ལས་སྦེ་ད་དེ་ཁར་སྐྱབས་རྗེ་ཏེ་ཨ་ནི་ཕར་ཁ་བྱང་ལུ་ཏེ་དྲུང་པ་བསོད་ནམས་བཟང་པོ་གི་ཞབས་སར་ཨ་ཙི་ཙི་སྐུ་གཟུགས་མ་བདེ་བར་གྲྭ་ཚང་ནང་ལས་སྦེ་ཏེ་ཕར་ཟུར་ཁར་བཞུགས་པའི་སྐབས་ཨིན་པ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ལོག་ཤུལ་ཤུལ་ཏེ་ཨ་ནེམ་ཅིག་ལས་སྦེ་ཏེ་མཇུག་བསྡུ་ཞིནམ་ལས་ཏེ་དྲུང་པ་བསོད་ནམས་བཟང་པོ་གི་ཞབས་ས་ལས་ཏེ་ཁ་བྱང་ལས་མས་ལགས། ཏེ་ཁ་བྱང་ལས་ཏེ་ཨམ་རྒནམ་ཅིག་ཡོད་མས་ལགས། ཨ་ཕྱི་རྒན་མོ་ངེད་གཉིས་ཟེར་ད་མོ་ཏེ་དེ་ལུ་སྐྱབས་རྗེ་རིན་པོ་ཆེ་དང་དེ་ལས་ཨང་རྒས་གཉིས་ཏེ་ངེད་གཉིས་ཕྱི་དྲོ་ཙམ་ལ་ཁ་བྱང་ནས་ཟེར་ད་ཕྱི་རུ་ཁམས་ཅིག་ཁར་ད་ཕྱི་རུ་ཁམས་ཅིག་ཁར་ཏེ་ཁ་བྱང་ལས་སྦེ་དར་ཇི་ལིང་ཏེ་དེ་བ་ཊེན་ནང་འཛུལ་འགྱོཝ་མས་པ་སྨོ། རེ་ལི་ནང་ལུ། ད་ཨ་ནི་སྦེ་འགྱོཝ་ད་ལུ་ཕྱི་དྲོ་ཙམ་ལ་ཁ་བྱང་ནས་རེ་ལི་ཆུང་ངུའི་ནང་ལ་འཛུལ་ནས་ཟེར་ཏེ་ལོག་སྟེ་གི་སྦེ་ཏེ་དར་ཇི་ལིང་ལུ་འགྱོཝ་ད་ཕྱིར་ལོག་སྦེ་མཚན་མོ་ཏེ་ཕྱི་རུ་ས་གནས་གུམ་ཟེར་སར་སླེབས་དུས་ཟེར། ད་ཨ་ནི་ཊེན་སི་ཊེ་ཤཱན་འོང་ནི་མས། ང་བལྟ་བ་ཅིན་གུམ་ཟེར་མི་ནང་ལྷོདཔ་ད་ལུ་ཏེ་ད་གནམ་སྲོ་ཕྱིས་ཏེ་འོང་ནི་མས་ལགས། ག་གང་དུའང་འགྲོ་ས་མ་རྙེད་ནས་ཟེར་ག་ཏེ་འགྱོ་ས་མེད་པར་ད་ཨ་ནི་ཊེན་གྱི་སི་ཊེ་ཤཱན་ནང་ར་ཏེ་དེ་ནང་ལུ་སྡོད། ཏེ་དེ་ནང་ལུ་རྐང་ཁྲི་ཨ་ནི་སྦེ་རྐྱབ་བཞག་མ་མི་སྡོད་ས་གི་ཏེ་རྐང་ཁྲི་གི་ཁ་ལུ་དེ་ལས་ཏེ་ག་ཅི་ལོ་གནམ་མེད་ས་མེད་ཀྱི་རླུང་དང་ཆརཔ་ཏེ་ཨ་ནི་སྦེ་སླ་བསྲེ་སྟེ་འབད་བའི་ཁར་ལུ་ཏེ་དེ་ནང་ལུ་ཏེ་ཉིན་དུ་ཅིག་ཨ་ནི་སྦེ་སྤུབས་སྦེ་སྦེ་ཏེ་ག་ཏེ་འགྱོ་ས་མེད་པར་ཨ་ནི་སྦེ་ར་སྡོད་ཅི་ཨིན་ཟེར་མས་ལགས། ད་གནམ་ཕྱིས་སུ་ཏེ་ཏེ་དེའི་ནངས་པ་ཏེ་ཟུར་སྐྱེས་ཀ་མེད་དགོན་པ་ཐུགས་སྲས་རིན་པོ་ཆེ་གི་གྲྭ་ཚང་ནང་ལུ་ཏེ་ལྷོད་སྦེ། ད་ངས་ཁ་བྱང་དུ་སྡོད་པའི་རིང་ལ་ད་ཧེ་མ་ཁ་བྱང་ལུ་ཏེ་སྡོད་པའི་གི་རིང་མ་དྲུང་པ་བསོད་ནམས་བཟང་པོ་གི་ཞབས་སར་ཐུགས་སྲས་རིན་པོ་ཆེ་མར་བྱོན། ད་ཁོང་ཡང་དཀྱིལ་ཆོག་རྡོ་རྗེ་ཕྲེང་བ་གི་དབང་འདི་ཚུ་ཏེ་ཞུ་སྦེ་སྡོད་པའི་གི་སྐབས་ལུ་ཏེ་ནཱ་འབྲུག་ལུ་གནས་སྟངས་ག་དེ་སྦེ་འདུག་ནུག་ཟེར་བ་ཅིན་ཏེ་བློན་ཆེན་འཇིགས་མེད་རྡོ་རྗེ་དྲག་ཤོས་བློན་ཆེན་བགྲེསཔ། ཏེ་ད་བློན་ཆེན་བགྲེསཔ་ཚུ་ད་ཨ་ནི་སྨ་རེ། ཧེ་མ་བློན་ཆེན་བགྲེསཔ་ཟེར་སྡོདཔ་མས། ང་གིས་ཧེ་མ་ང་བཅས་འབྲུག་པའི་གི་བློན་ཆེན་དང་པ་འདི་ཏེ་བློན་ཆེན་འཇིགས་མེད་རྡོ་རྗེ་ཟེར་ཏེ་ཨིན་སྨོ་ལགས། ཡུམ་སྐལ་བཟང་བུ་གི་ཕོ་རྒནམ་ལགས། ད་ཨ་ནི་འབདཝ་ད་ལུ་ཏེ་བློན་ཆེན་འཇིགས་མེད་རྡོ་རྗེ་དང་ཁྱབ་བདག་རྣམ་རྒྱལ་བ་དུར་ཟེར་མི་འདི་ཏེ་ཕར་ཧུར་སྟོད་ལས་ཨིན་པས་སྨོ། ད་ཨ་ནི་གཉིསཔོ་འདི་གིས་ཏེ་བྱིའུ་འདི་ཚུ་ཐོན་མི་ག་ཨིན་ཟེར་མི་ཅིག་ར་མས་ལགས། ད་ཏེ་ད་སྤྱིར་བཏང་སྐྱབས་རྗེ་རིན་པོ་ཆེ་ཁོ་ར་ཏེ་ད་བཤལ་འགྱོ་ནི་གི་དོན་དག་ལུ་ཏེ་ཨ་ནི་སྦེ་ཨ་ཙི་རེ་ཏེ་གནམ་མེད་ས་མེད་ཕར་ཚུར་བྱིའུ་ཚ་དྲགས་མེན་གསུངས་མས། ཏེ་ར་ཏེ་གྲྭ་ཚང་ནང་ལས་དགོངས་སྐོར་ཞུ། ང་ད་རེས་ཨ་པ་ཕྱད་པར་འགྱོ་དགོ་པས་ལོ། ནངས་པ་ཨའི་གིས་ཤོག་ཟེར་སླབ་དོ་ལོ་ཟེར། ང་བཅས་ར་གྲྭ་ཚང་ནང་འབད་རུང་ཨ་ནི་བཟུམ་མའི་སྡོད་མི་ལེ་ཤ་ཡོད་པ་ལགས། གནམ་མེད་ས་མེད་ཕྱིས་སྟོ་སྟེ་གི་སྦེ་ཏེ་ལ་ལུ་ཅིག་བྱོག་སྟེ་ར་འགྱོ་མི། ལ་ལུ་ཅིག་ཨ་ནི་སྦེ་ཤོབ་རྐྱབ་སྟེ་ར་འགྱོ་མི་ཡོད། ད་ཨ་ནི་སྐྱབས་རྗེ་རིན་པོ་ཆེ་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་སྦེ་ག་དགོ་པའི་བཤལ་སྡོད་ནི་གི་དོན་དག་ལུ་ཏེ་གྲྭ་ཚང་ནང་ལས་ཏེ་དེ་སྦེ་ང་བཅས་ར་འབད་བ་ཅིན་ངལ་གསོ་ཞུ་སྟེ་གི་སྦེ་ཏེ་ད་དེ་ཚུ་འབད་མི་ཅིག་མེན་གསུངས་མས། ཨིན་རུང་དེ་ལས་སྐྱབས་རྗེ་རིན་པོ་ཆེ་ཏེ་ཁོ་ར་སྐུ་གཟུགས་མ་བདེ་བར་ཏེ་སྐུ་གཟུགས་བདེ་ཏོག་ཏོ་ཅིག་མེདཔ་ལས་བརྟེན་ཏེ་གི་སྦེ་ཏེ་ཁྲི་ཁྲ་ར་ཏེ་བཀའ་བློན་ཕུག་ལུ་འགྱོ་དགོཔ་ཐོན་ཡི་ཟེར་མས། ཏེ་བཀའ་བློན་ཕུག་འདི་ཏེ་དེ་ཁར་ཁོ་ར་གི་ཡབ་དང་ཡུམ་ཡང་བཞུགས་ས་ཕར་འབད་འབད་ནི་འདི་གིས་ཏེ་ད་ཁོང་ར་གི་གནས་སྐབས་ཀྱི་ཏེ་དེ་བཟུམ་ཅིག་ཡར་སོང་དོ་བ་སྨོ་ལགས། ཨ་ནི་གིས་མས། ཏེ་ཁྲི་ཁྲ་ར་བཀའ་བློན་ཕུག་ཚུ་འགྱོ་དགོཔ་བྱུངམ་ད་ལུ་ཏེ་དེ་དུས་ད་ཨ་ནི་སྦེ་ཏེ་ད་ཁོ་ཁྲི་ཁྲ་ར་ཏེ་རྡོ་རྗེ་གླིང་ལས་ཏེ་ཕར་བཀའ་བློན་ཕུག་ཁ་ཐུག་ལུ་ཆོ་འཕྲུལ་ཞུ་གཟུགས་མ་བདེ་བར་ཨ་ནི་འོངམ་ད་ལུ་ཏེ་ལ་ལུ་ཅིག་གིས་སླབ་མས་གསུངས་མས། དེ་དུས་ལ་ལས་ངའི་ཨ་མར་ཁྱོད་ཀྱི་བུ་འདི་དགེ་སློང་ནང་མ་བཅུག་པ་ཟེར་ཏེ་ཁྲི་ཁྲ་ར་ནང་འདི་གི་སྦེ་ཕར་འོངམ་ད་ཏེ་ཕར་སྡོད་མི་གི་མི་འདི་ཚུ་གིས་སྐྱབས་རྗེ་གི་ཡུམ་ལུ་སླབ་དོ་མས། ད་ཁྱོད་ཀྱི་ཨ་ལུ་འདི་དགེ་སློང་ནང་མ་བཅུག་པར་ཏེ་སི་ཀུལ་ཏེ་སློབ་གྲྭ་ནང་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ལོག་ཤུལ་ཤུལ་ལས་དཔོན་འབདཝ་མས་ཟེར། ཏེ་ལ་ལུ་ཅིག་གིས་ཏེ་མ་པ་དགེ་སློང་ནང་འབད་རུང་བཏུབ་པས། དེ་འབདཝ་ད་ལུ་ཏེ་ག་ནི་མེད་པའི་ཕར་ཐུགས་སྲས་རིན་པོ་ཆེ་གི་རྡོ་རྗེ་གླིང་ཐུགས་སྲས་རིན་པོ་ཆེ་གི་ཏེ་གྲྭ་ཚང་ སྤྱང་ཀ་ནང་མེན་པར་ཞིནམ་ལས་ཡར་རུམ་བཏེག་ལུ་ཏེ་རྒྱལ་བ་ཀརྨ་པའི་གི་གྲྭ་ཚང་ཆོས་སྒར་ནང་ལུ་བཙུགས་ད་པ་ཅིན་དེ་ལས་ཏེ་གཟི་བརྗིད་ཆེ་དྲགས་འོང་མས་ཟེར། ཏེ་དེ་སྦེ་བླ་མས་ཐོན་ནུག་གསུངས་མས། ད་ཨ་ནི་འབདཝ་ད་ལུ་ཏེ་དེ་ཡང་བདེན་མོད་ཀྱི། འོན་ཀྱང་ལས་ལ་གང་བསྐོས་མ་གཏོགས་སྣང་བ་གང་ཤར་མི་ཡོང་བ་ཟེར་མི་འདི་ཏེ་མ་པ་ཨིན་ནི་ཨིན་མས་ཟེར་མས། སྐུ་ན་འཛུལ་དཔོན་འབད་རུང་ཏེ་དེ་མེན་པར་ཨིན་ཅི་མིན་ཅི་ཐུགས་སྲས་རིན་པོ་ཆེ་གི་གྲྭ་ཚང་ནང་མེན་པར་ཏེ་ཡར་རུམ་བཏེག་ལུ་རྒྱལ་བ་ཀརྨ་པའི་གི་ཞབས་སར་འཛུལ་ཏེ་སྦེ་འབད་ཚུགས་རུང་ལེགས་ཤོམ་མས། དེ་འབདཝ་ད་ལུ་ཏེ་ང་བཅས་ར་ཚེ་སྔོན་མ་གི་ལས་ཀྱི་རྗེས་སུ་འབྲངས་ཏེ་གི་འགྱོ་ནི་མ་གཏོགས་ཅིག་ང་ཨ་ནི་སྦེ་འབད་དགོ་ནི་མས་ཟེར་བ་ཅིན་ཏེ་ཕྲང་ཕྲང་མནོ་བསམ་གང་བཏང་དོ་བཟུམ་སྦེ་འགྱོ་མི་བཏུབ་པས་གསུངས་མས། ད་ཨ་ནི་འབདཝ་ད་ལུ་ཏེ་ད་ཀ་ལོན་སྦུག་གི་གནས་སྟངས་བཟུམ་ཅིག་བཤད་པ་ཅིན་ཧེ་མ་ཏེ་སྐྱབས་རྗེ་ཆུང་ཀུ་སྦེ་བཞུགས་པའི་སྐབས་ལུ་ཏེ་ཀ་ལོན་སྦུག་གི་ས་ཆ་དེ་ཉིད་སྔར་འདོད་ཉམས་སྤྲོ་བ་ཟེར། ཏེ་ད་ཧེ་མ་གནམ་མེད་ས་མེད་ཀྱི་ཏེ་དགའ་ཏོག་ཏོ་ཨིན་གསུངས་མས། ཀ་ལོན་སྦུག་ཟེར་མི་འདི། དེ་ལས་དབྱར་ཧ་ཅང་མི་ཚ་དགུན་ཧ་ཅང་མི་གྲང་ཟེར། བྱཱར་ཟེར་གནམ་མེད་ས་མེད་ཚ་མི་ཚ། དགུན་གནམ་མེད་ས་མེད་མི་གྲང་མི་གི་ས་གནས། དེ་ལས་ཏེ་ནམ་མཁའ་གི་གནམ་གཤིས་འབད་ས་ཅིག་རུང་ཏེ་རྡོ་རྗེ་གླིང་དང་ཨ་ནི་ཚུ་ནང་གནམ་གཤིས་ད་ཅི་མེད་པ་ཏེ་ཀ་ལོན་སྦུག་བཟུམ་ཅིག་འབད་བ་ཅིན་ཏེ་དེ་ལས་གནམ་གཤིས་དྭངས་པའི་གི་ཁར་ལུ་ཏེ་དེ་ནང་ལུ་འབྲུག་པའི་གི་མི་ཏེ་ལེ་ཤ་སྡོད་མཁན་མངམ་ལས་བརྟེན་ཏེ་ཅིག་དེ་ལས་ཁོ་རའི་གི་ཏེ་ཡབ་དང་ཡུམ་ཡང་དེ་ནང་ཡོདཔ་ལས་བརྟེན་ཏེ་ཏེ་ང་བཅས་ར་ཀ་ལོན་སྦུག་འགྱོ་བའི་སྒང་ལས་ཏེ་རང་གི་གཡུས་ཁ་ལུ་འགྱོ་བའི་ཉམས་ཅིག་ཤར་ཡི་ཟེར་མས་ཨིན་མས། ད་དེ་ནང་ལུ་ཕ་མ་སོགས་ཀྱང་དེར་ཡོད་པའི་སྟབས་ཀྱིས་ཕ་ཡུལ་ལྟ་བུའི་སྣང་བ་ཤར། ད་ད་རེས་བཟུམ་ཅིག་འབད་བ་ཅིན་ཏེ་ཀ་ལོན་སྦུག་འདི་ཏེ་ཧེ་མ་དང་མི་འདྲ་བས་གསུངས་མས། ད་ལྟ་ནི་ཁྲོམ་དང་ས་ཆ་བཙོག་པ་འདོད་ཉམས་མི་སྤྲོ་བ། ཧེ་མ་དགའ་ཏོག་ཏོ་ས་ཆ་ཡང་ཧིང་སངས་ས་མི་ལོ་སྦེ་ཏེ་སུ་མི་འོང་མས་ཏེ། ད་ཨ་ནི་འབདཝ་ད་ལུ་ཏེ་ད་ལྟ་བཟུམ་ཅིག་འབད་བ་ཅིན་ཏེ་ཁྲོམ་དང་ས་ཆ་བཙོག་པ་ཏེ་འདོད་ཉམས་མི་སྤྲོ་བ་ཞིག་ཏུ་གྱུར་ཟེར། ཏེ་སྡོད་ས་དགའ་ཏོག་ཏོ་མིན་འདུག་ཟེར་མས་པ་ལགས། ཨ་ནི་འབདཝ་ད་ལུ་ད་དེ་དུས་རྡོར་གླིང་ནས་ཚུར་ཡོང་དུས་ཟེར་ད་ཨ་ནི་གི་སྐབས་ལུ་ཏེ་ཁོ་ར་ཕར་རྡོ་རྗེ་གླིང་གྲྭ་ཚང་ནང་བཞུགས། ཐུགས་སྲས་རིན་པོ་ཆེ་དགོན་པ་ཏེ་ཕར་ལས་ཚུར་ཀ་ལོན་སྦུག་འོང་མི་གི་སྐབས་ལུ་ཏེ་ང་བཅས་ར་ཏི་སི་ཏ་ཟེར་ཏེ་ལ་ལུ་ཅིག་གིས་ཏི་སི་ཏ་སླབ་མས་སྨོ། ད་ཨ་ནཱ་ལུ་ཆུ་ཡི་ཟམ་ཅིག་ཡོད་པ་ལགས། ཨ་ནཱ་ལས་སྦེ་ཏེ་ཏི་སི་ཏ་ཟེར་མི་ནང་ལུ་ང་བལྟ་བ་ཅིན་ཟམ་སྦོམ་འདི་ནང་སྦེ་ཏེ་ལམ་ཁ་ཀྲམ་རྡོ་རྗེ་གླིང་འགྱོ་ས་སི་ཀིམ་འགྱོ་ས་ཀ་ལོན་སྦུག་འགྱོ་ས་ཨ་ནཱ་ལས་ཕར་བརྒལ་འགྱོཝ་ཨིན་མི་ཚུལ་ཅིག་ཡོད་ལགས། ཁག་གསུམ་སྦེ་ད་ཨ་ནི་ཏི་སི་ཏ་གི་ཟམ་འདི་བརྒལ་ཏེ་འོངམ་ལས་ར་ཏེ་རྡོ་རྗེ་གླིང་ལས་ཚུར་ཀ་ལོན་སྦུག་བལྟ་འོངམ་ད་ལུ་ཏེ་སེམས་གནམ་མེད་ས་མེད་ཀྱི་ད་བག་ཡངས་སུ་སེམས་གུ་ཡངས་བག་ཕེབས་སུ་འགྲོ་བ་ཟེར་ཏེ་གནམ་མེད་ས་མེད་སེམས་དགའ་ཏོག་ཏོ། ང་བཅས་ར་ནམ་ལ་འབད་རུང་རང་གི་གཡུས་ཁར་འགྱོ་བའི་སྒང་ལས་ཏེ་རང་གི་གཡུས་བདའ་སྟེ་ཁ་བསྒོར་འགྱོ་སྒང་ལས་སེམས་ལུ་ཚོར་སྣང་མ་འདྲཝ་ཅིག་བྱུང་ནི་ཡོད་པ་དེ་ལགས། ཧེ་མ་ང་བཅས་ཏེ་རྒྱ་ལ་མ་དཔེ་ཆ་ལྟ་སྡོད་པའི་གི་ནམ་དུས་ལུ་ཡང་ཏེ་མར་ལས་ཡར་ཆུ་ཊི་འོང་འབདཝ་ད་ལུ་ཏེ་སི་ལི་གུ་རི་ལས་ཏེ་འབྲུག་པའི་གི་བཱསི་འདི་མཐོངམ་ཅིག་ར་འབྲུག་པའི་གི་བཱསི་འདི་མཐོངམ་ཅིག་ར་སེམས་མ་འདྲཝ་ཅིག་འབད་ནི་ཡོད་ལགས། ཡ་ད་འབདན་ང་བཅས་འབྲུག་པའི་བཱསི་འདི་ཏེ་སི་ལི་གུ་རི་ལས་ང་བཅས་འབྲུག་པའི་བཱསི་ནང་འཛུལ་སྦེ་འོངམ་ད་ཏེ་ཚུར་ཧ་ལམ་ཚུར་ཧང་ཤི་མ་ར་གི་ཚུར་ནཱ་ལས་ཚུར་འོངམ་ལས་དེ་ལས་ཏེ་ང་བཅས་ཀྱི་ཕུན་ཚོགས་གླིང་དང་སྡོང་པོ་རྒྱ་ཏེ་ནཱ་ལས་ཚུར་འོང་ཡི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 ་ཡུདཔ་ཅིག་ལས་ཏེ་ང་བཅས་འབྲུག་པའི་གི་གཡུས་ཀྱི་རི་འདི་ཚུ་མཐོངམ་མས་ཏེ། ད་ཨ་ནི་མཐོངམ་ལས་སེམས་ལུ་མར་ར་ཁོ་ར་ཨ་ནི་ཏེ་ད་ག་ཅི་ལོ་ཚོར་བ་ཏེ་སྔར་དང་མ་འདྲ་བའི་གི་ཏེ་ད་རང་ཡུལ་མཐོང་མི་གི་ཚོར་བ་ཅིག་མ་འདྲཝ་ཅིག་འདུག་པ་ལགས། ཏེ་ང་བཅས་ལུ་དངོས་སུ་སྦེ་ཉམས་མྱོང་བྱུང་བྱུངམ་ཨིན། ད་ཨ་ནི་བཟུམ་སྦེ་ཏེ་ང་བཅས་ར་ཏི་སི་ཏ་གི་ཟམ་འདི་ཏེ་རྒྱལ་པོ་ཅིག་ཀ་ལོན་སྦུག་འོངམ་ལས་ཏེ་སེམས་གུ་ཡངས་བག་ཕེབས་སུ་འགྲོ་ཟེར། ད་ཨ་ནཱ་ལས་ཕར་ལོག་སྟེ་གི་སྦེ་ད་རུང་ཀ་ལོན་སྦུག་ལས་ལོག་རྡོ་རྗེ་གླིང་ཁ་ཐུག་ལུ་འགྱོ་བའི་སྒང་ལས་ལོག་འགྲོ་དུས་ཟམ་པ་བརྒལ་བའི་ཚེ་ཟེར། ཏེ་དེ་ལས་ཕར་བརྒལ་ཏི་སི་ཏ་གི་ཟམ་འདི་བརྒལ་རྡོ་རྗེ་གླིང་ཁ་ཐུག་འགྱོ་བའི་སྒང་ལས་ཏེ་རང་གི་ཕམ་དང་ཁ་བྲལ་ཞིང་ཟེར། ཏེ་རང་གི་ཕམ་དང་ཁ་བྲལ། ཏེ་ལྷག་པར་དུ་ད་རྡོ་རྗེ་གླིང་གི་ས་ཆ་ཟེར་མི་འདི་གནམ་གཤིས་ཏེ་བསིལ་དྲགས་དྲགས་འབདཝ་སྨོ། ཏེ་རྡོ་རྗེ་གླིང་གི་ས་ཆ་འདི་ཏེ་ད་ས་ཆ་འབད་ས་ག་ཡི་གནམ་གཤིས་གནས་སྟངས་ད་ཅི་མིན་འདུག་པ་ལགས། དེ་ལས་ཆུ་དཀོན་དྲགས་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ས་ཆ་གྲང་ངར་ཆེ་ལ་ཟེར། རི་མགོ་སྨུག་པོས་བཏུམས་པ་ཟེར། ལྟ་བུ་ན་བུ་ས་སྨུག་སྤུབས་ཏེ་མས་པ་རྡོ་རྗེ་གླིང་གི་གནམ་འདི། རི་མགོ་སྨུག་པོས་བཏུམས་པ། སྣུམ་འཁོར་ནས་ཕྱིར་ཐོན་ཚེ་ཟེར། ག་རི་ནང་ལས་ཕྱིར་ཐོནམ་ལས་ཨ་ནི་བྱང་ནི་འདི་གིས་ཏེ་ཨ་ཅི་མགུ་ཏོ་ར་ནཱ་སྒྲིང་འབད་ནི་ཡོད་ཟེར་མས་པ། མགོ་ལྗིད་ཐེབས་ལྗིད་ཐེབས་ཟེར་བ་ཟེར། དེ་ལས་རྡོ་རྗེ་གླིང་ཏེ་ཆརཔ་རྒྱབ་རྒྱུ་རི་ཅིག་མ་ཆད་པར་རྐྱབ་སྡོད་དོ། དེ་ལས་ཆར་སིམ་བཏང་ཟེར། ནམ་མཁའ་ལས་མར་མགུ་ལས་མར་ཆརཔ་ཏེ་ལམ་འགྱོ་ས་ག་ཡི་འདམ་པ་སྦེ་ཏེ་འདམ་ཁྲོད་ནས་མར་འགྲོ་དུས་ཡིད་མུག་ལ་སྐྱོ་ལྷང་ངེ་ཞིག་འོང་རྒྱུ་ཡོད་ཟེར། ཨ་ནི་ལས་ཏེ་སེམས་མ་དགའ་སི་སི་སྦེ་ད་ཨ་ནེམ་འབྱུང་ནི་ཡོད་ཟེར་མས་པ་ལགས། རྡོ་རྗེ་གླིང་ལྷོད་པའི་སྒང་ལས། ཏེ་འོན་ཀྱང་དེར་སླེབས་ཚར་ན་ཨིན་རུང་ཏེ་གྲྭ་ཚང་ནང་ལྷོད་པའི་ཟེར་ན་ལས་ཏེ་རང་གི་བླམ་དེ་ལས་རང་གི་སློབ་དཔོན་འདི་ཚུ་དང་ཞལ་མཇལ། དེ་ལས་རང་གི་ཆ་རོགས་འདི་ཚུ་དང་གཅིག་ཁར་ཡང་ཏེ་ཕྱད་པའི་སྒང་ལས་ད་རུང་སྐྱིད་པའི་སྣང་བ་ཅིག་ཤར་མི་འདི་ཏེ་ང་བཅས་ར་ཨ་ལུ་གི་སྣང་བ་ཨིན་མས་གསུངས་མས། ད་ལྟོ་ར་དགའ་ད་ལྟོ་ར་སྐྱོ་ཨ་ནི་སྦེ། ད་དེ་བྱིས་པའི་དུས་ཀྱི་བསམ་ཚུལ་ཞིག་ཡིན། རང་ཉིད་ལ་ནད་ཀྱི་སྣང་ཚུལ་ཞི་ནི། དུས་ལན་གཅིག་གི་ཚེ་སོ་ལ་རུས་པའི་ཚལ་བུ་ཆུང་ངུ་ཞིག་ཟུག་པའི་རྐྱེན་གྱིས་ན་འགོ་ཚུགས་ནས་དྲག་ཏུ་མ་འདོད་པས་གཉེར་པ་ཞིག་གིས་ཁྲིད་ནས་རྡོར་གླིང་དུ་ཕྱིན་ཟེར། ད་ སྤྱིར་བཏང་གི་སྐྱབས་རྗེ་ལུ་ད་སྐྱབས་རྗེ་སྙུང་དགོ་པའི་གི་ད་སྙུང་ཚུལ་ཅིག་ཏེ་དུས་ནམ་ཅིག་གི་ཚེ་འབདཝ་ད་ལུ་ཏེ་བཞེས་སྒོ་བཞེས་ཏེ་གི་སྦེ་ཏེ་དང་པ་ར་ད་ཨ་ནི་རུ་ཏོ་གི་ཨ་ནི་དེམ་ཆུང་ཀུ་ཅིག་ཏེ་ཡར་སོ་ཡི་གི་ནང་ལས་ཡར་ཏེ་ཆུང་ཀུ་ཅིག་བསུབ། ད་ཨ་ནི་བསུབ་ཞིནམ་ལས་ཨ་ནི་གི་རྐྱེན་གྱིས་སྦེ་ཏེ་ན་ནི་འགོ་བཙུགས་བཙུགསཔ་ཨིན་ཟེར་མས། ན་ནི་འགོ་བཙུགས། དེ་ལས་མ་པ་ལས་དྲག་མ་བཏུབ་པར་དེ་ལས་ཨ་ནི་གྲྭ་ཚང་ནང་གི་གཉེརཔ་ཅིག་གིས་ཁོ་འཁྱིད་དེ་གི་སྦེ་ཏེ་ཡར་རྡོ་རྗེ་གླིང་ཏེ་ཁོང་བཞུགས་ས་ལས་ཨ་ཙི་ཡར་རྡོ་རྗེ་གླིང་ཁ་ཡར་ད་བྱོན་དགོ་དོ་འོང་ནི་མས། རྡོ་རྗེ་གླིང་ལུ་འགྱོ། ཨ་ནཱ་ལུ་ཏེ་རྡོ་རྗེ་གླིང་ལུ་བྲག་གཡབ་ཨ་ནི་ཟེར་མི་གི་ཨ་མ་རྒན་མོ་ཅིག་ཡོད་ཟེར་མས། མ་པ་བསམ་པ་གནམ་མེད་ས་མེད་བཟང་དྲགས། དེ་འབདཝ་ད་ལུ་ཁ་ཏེ་རྩུབ་དྲགས། དེ་འབདཝ་ད་བླ་མ་གྲྭ་པ་ཚུ་ག་ལུ་ཡང་ཏེ་ཞབས་ཏོག་ཏེ་ལེགས་ཤོམ་སྦེ་འབད་མི་ཅིག་ཡོདཔ་ཨིན་ཟེར། ད་ཨ་ནི་བྲག་གཡབ་ཨ་ནི་གི་རྩ་བ་ལུ་ཏེ་སོང་། ད་ཨ་ནི་འདི་ཚུ་གི་གནས་ཏེ་ཏེ་མོ་འབད་ས་སྦེ་ཏེ་འཚོ་བ་བཟའ་བཏུང་གི་ཐད་ལ་དཀའ་ངལ་མེད་པར་བྱམས་བརྩེ་ཕུལ། ཨ་ནཱ་ལུ་ཏེ་རོགས་ཨ་ནི་འདི་འབད་སར་ལྷོདཔ་ལས་བླ་མ་གྲྭ་པ་འདི་ཚུ་ལུ་ཏེ་ད་བཟའ་ས་ཉལ་ས་འདི་ཚུ་ལུ་དཀའ་ངལ་ག་ནི་ཡང་མེད་ཟེར་མས། ད་ཨ་ནཱ་ལས་སྨན་ཁང་ནང་འགྱོཝ་ད་ལུ་དེར་ཁྲོམ་ནས་ཐག་རིང་ཞིག་ཏུ་བོད་མི་སྐྱབས་བཅོལ་བའི་ནད་པ་བརྟག་དཔྱད་བྱེད་སའི་སྨན་ཁང་ཞིག་ཏུ་ཁྲིད་ནས་ཏེ་ཨ་ནཱ་ལས་ཕར་ཏེ་ད་ཨ་ནི་བྲག་གཡབ་ཨ་ནི་སྡོད་ས་ལས་འགྱོཝ་ད་ལུ་ཕར་ད་འདི་ཏེ་ང་བཅས་ར་བོད་མི་ཏེ་ད་བོད་ལས་མར་འོང་མི་བོད་མི་སྐྱབས་བཅོལ་བ་འདི་ཚུ་གི་ཏེ་ནདཔ་ཏེ་བརྟག་དཔྱད་འབད་ས་གི་སྨན་ཁང་ཅིག་ཡོད་ཟེར་མས། ད་ཨ་ནཱ་ལུ་བརྟག་དཔྱད་བྱས། ད་ཨ་ནཱ་ལུ་ཁོ་ཨ་ནཱ་ལུ་ཚར་གཅིག་གཉེརཔ་འདི་གིས་ཨ་ནཱ་འཁྱིད་བསྐྱལ་བརྟག་དཔྱད་འབད་འབད་ཏེ་གཉེརཔ་འདི་རུང་གྲྭ་ཚང་ནང་ལོག་སྟེ་ཕར་ལོག་སྟེ་ཡར་སོ་ཡི་ཟེར་མས། དེ་ལས་རང་ཉིད་ཉིན་གཉིས་ཀྱི་བར་ན་ད་ཨ་ནི་ཉིནམ་གཉིས་ཀྱི་བར་ན་ཁོ་ལུ་ད་ཨ་ནི་བོད་པའི་གི་སྨན་ཁང་འདི་ནང་ལུ་ཚར་རེ་འགྱོ་དགོ་ཟེར་མས། ཏེ་འགྱོ་དགོཔ་ད་ལུ་ཏེ་ཨ་ཙི་ལམ་ཨ་ཙི་ཐག་རིངམོ་འགྱོ་དགོ་དོ་མས། ཏེ་སྤྱིར་བཏང་གི་ཏེ་ང་བཅས་ར་ནམ་རྒྱུན་འབད་བ་ཅིན་ཏེ་སྐྱབས་རྗེ་རིན་པོ་ཆེ་ཏེ་ག་ཏེ་ར་བྱོན་རུང་འཁྱིད་མི་ཅིག་མེད་པར་ཏེ་ཁོ་དེ་སྦེ་མགུ་ཐོན་མི་ཅིག་མེན་ཟེར་མས་ལགས། ཏེ་ལམ་གྲོགས་མེད་པར་གོམ་གང་ཡང་མགོ་མི་ཐོན་པ་ཡིན་ཀྱང་ཨིན་རུང་ཏེ་རང་གི་རང་མགུ་བབས་པའི་སྒང་ལས་ཏེ་འབད་མ་ཚུགསཔ་ག་ནི་ཡང་མིན་ནུག་ཟེར་མས་སྨོ་ལགས། ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་འབད་ཚུགས་མ་ཚུགས་མེན་པར་འབད་མ་འབད་ཀྱི་ཁྱད་པར་ཨིན་ཟེར་མི་འདི་གནམ་མེད་ས་མེད་ཀྱི་ཨ་ནི་ཚིག་འདི་ཏེ་དོན་དག་སྦོམ་འདུག་པ་འདི་ལགས། ད་ཨ་ནི་བཟུམ་སྦེ་ཏེ་ད་སྤྱིར་བཏང་རང་མགུ་ཕོག་མ་ཕོག་གི་ཁྱད་པར་ཅིག་མས། ཕོག་པའི་སྒང་ལས་འབད་མ་ཚུགསཔ་མིན་ནུག་ཟེར། ནམ་རྒྱུན་ཏེ་ང་བཅས་སྐྱབས་རྗེ་རིན་པོ་ཆེ་བཟུམ་ཅིག་འབད་བ་ཅིན་བུམ་ཐང་གང་འགྱོ་རུང་ཏེ་རོགས་ཆ་རོགས་ཅིག་གིས་འཁྱིད་དེ་གིས་སྦེ་འབད་ན་མ་གཏོགས་རང་གིས་མགུ་པེག་འབད་ཚུགས་མི་ཅིག་མེན་ཟེར་མས་པ། ཨིན་རུང་རང་མགུ་གདོང་ཁ་འདི་ཏེ་འགན་ཁུར་འདི་མ་བཀལ་བ་མས། ཏེ་བཀལ་བ་ཅིན་ཏེ་འབད་མ་ཚུགསཔ་མིན་འདུག་ཟེར། ད་ཨ་ནི་ལས་ཏེ་ཕར་སྨན་ཁང་ནང་བྱོནམ་ད་ལུ་ཨ་ནི་གནསཔོ་བྲག་གཡབ་ཨ་ནེམ་འདི་འབད་ས་ལས་ཏེ་ཕར་སྨན་ཁང་ནང་འགྱོཝ་ད་ལུ་དེ་ཡང་ཁྱིམ་ནས་ཐོན་ཏེ་ཟེར། ཁྲོམ་གྱི་དཀྱིལ་ནས་ཕར་ཕྱིན་པས་ཟེར། ད་ཨ་ནི་ཨ་ནེམ་འདི་འབད་ས་ལས་ཐོན་ཏེ་ནཱ་ལས་ཕར་རྡོ་རྗེ་གླིང་གི་ཁྲོམ་གྱི་སྦུག་ལས་ཕར་སྦེ་འགྱོཝ་ད་ལུ་ཅིག་ཅའུ་ར་སི་ཏ་ཟེར་མི་ཅིག་ཡོད་ཟེར་མས་ལགས། ཏེ་ད་ཨ་ནཱ་ལུ་ཏེ་ང་བཅས་ར་མི་འདི་ཚུ་ཅའུ་ར་སི་ཏ་ཟེར་མི་འདི་ཏེ་མི་འདི་ཚུ་བཤལ་ཏེ་འཆམ་སྟེ་སྡོད་སའི་གཱར་ཌེན་བཟུམ་ཅིག་མས་སྨོ་ལགས། ད་ཨ་ནཱ་བྱོན་ས་དེར་སླེབས་ནས་ཟེར། ད་ཨ་ནཱ་ལས་ཕར་ཅུང་ཟད་ཨ་ཙི་ཙི་ཕར་འགྱོཝ་ད་ལུ་ཏེ་གཞུང་ལམ་ནས་ཟེར་དེ་ལས་ཁ་མར་བལྟ་སྟེ་འབབ་འགྱོ་དགོ་ཟེར་མས། ཁ་མར་བལྟ་རྐང་འགྲོ་གི་ཆུ་ཚོད་ཕྱེད་ཙམ་ཅིག་གནམ་མེད་ས་མེད་ཐག་ཐུང་ས་ར་འདི་མེན་མས་ཏེ་སྨོ། ཆུ་ཚོད་ཕྱེད་དེ་ཅིག་ཁ་མར་བལྟ་འབབ་འགྱོ་དགོ་ཟེར། ད་ཨ་ནི་ཉིནམ་གཅིག་ཏེ་ཨ་ནི་སྐྱབས་རྗེ་ཨ་ནི་སྦེ་སྨན་ཁང་ནང་ཏེ་བྱོནམ་ད་ལུ་ཏེ་ལམ་ཁ་ལུ་བུད་མེད་རྒན་མོ་ཞིག་དང་ཕྲུ་གུ་ཆུང་ངུ་ཞིག་བསྡད་ནས་འདུག་ཟེར། དེ་ལས་ཏེ་ལམ་ཁ་ལུ་ཏེ་ཨང་རྒས་ཅིག་དང་ཏེ་ཨ་ལུ་ཅིག་འདུག་ཟེར་མས། ཏེ་སྐྱབས་རྗེ་ཨ་ནཱ་མར་བྱོནམ་ད་ལུ་ཏེ་རྒན་མོ་འདི་གིས་ཕར་ཚུར་ལོག་ཞིནམ་སྐྱབས་རྗེ་ལུ་ཚར་གཅིག་ད་ཨ་ནི་སྦེ་ལོག་བལྟ་ཞིནམ་ཏེ་ཨ་ལུ་འདི་གིས་སླབ་མས་ཟེར་མས། ཨང་རྒས་འདི་གིས་ཕྲུ་གུ་འདི་ལུ་ཡ་ཡ་ད་འགྱོ་འགྱོ། ང་བཅས་ཀྱི་རྒྱབ་ལས་བུམོ་ཅིག་འོང་དེས་ཟེར་ད་ཨ་ནི་སྦེ་སླབ་དེས་ཟེར་མས་ལགས། ད་དེ་དུས་ཀ་སྤུངས་སུ་ཕ་མས་ང་ཡི་གནས་ཚུལ་ཐོས་ནས་སྐྱབས་རྗེ་བདུད་འཇོམས་རིན་པོ་ཆེར་བརྟག་པ་ཞུས་པས་ཞལ་ནས་སྨན་གྱིས་ཕན་པ་མི་འདུག་ཚུར་ལེན་ན་ལེགས་ཞེས་བཀའ་གནང་བ་བཞིན་ཕའི་རྡོར་གླིང་ནས་ཀ་སྤུངས། ད་ཨ་ནི་སྐབས་ལུ་ཏེ་ཁོ་གི་གནས་ཚུལ་སྐྱབས་རྗེ་ཚུ་ཨ་ནི་འདུག་ཏེ་ནཱ་སྙུང་སྟེ་གི་སྦེ་ཏེ་ཡར་རྡོ་རྗེ་གླིང་ཏེ་སྨན་ཁང་ནང་ལུ་ཨ་ནི་སྦེ་བཏོན་ཏེ་བཞུགས་ནུག་ཟེར་བའི་ལོ་རྒྱུས་ཕར་གོཝ་ད་ལུ་དེ་ལས་སྐྱབས་རྗེ་བདུད་འཇོམས་རིན་པོ་ཆེ་བཀའ་བློན་སྦུག་བཞུགས་ནི་འདི་གིས་ཏེ་ཐུགས་ཐག་ཞུ་ཞུཝ་མས་ལགས། ཏེ་ཨ་ནི་སྦེ་ཨིན་མས། ཨིན་ཕོ་འདི་ཕར་སྙུང་སྟེ་ཏེ་ག་དེ་སྦེ་དྲག་ག་ཟེརཝ་ད་ལུ་ཏེ་སྐྱབས་རྗེ་རིན་པོ་ཆེ་གིས་ཨའོ་ད་ཁོ་སྨན་གྱིས་ཕན་མི་མིན་ནུག། ཁོ་ལུ་མི་ཕན་མས། ཏེ་དེ་བ་འདི་ཏེ་ནཱ་ཚར་གཅིག་ལེན་ད་རིམ་གྲོ་འདི་ཚུ་འབད་བ་ཅིན་དྲག་ནི་ཨིན་མས་ཟེར། ཏེ་སྐྱབས་རྗེ་བདུད་འཇོམས་ཀྱིས་དེ་སྦེ་བཀའ་གནང་སྟེ་གི་སྦེ་ཏེ་ཡབ་ཕར་རྡོ་རྗེ་གླིང་ལུ་འོང་། ཏེ་ཕར་ལས་དེ་ལས་ཏེ་ང་བཅས་སྐྱབས་རྗེ་ཁྲིད་དེ་གི་སྦེ་ཏེ་ཚུར་བཀའ་བློན་སྦུག་ལུ་འོང་ཡི་ཟེར་མས་ལགས། དེ་རུ་བདུད་འཇོམས་རིན་པོ་ཆེ་དེ་ལས་འཇམ་དབྱངས་ཀྱིས་ཕན་པ་རྩ་བ་ནས་མི་འདུག། སྙིང་རླུང་དང་བད་ཀན་སྨུག་པོ་འདུག་པས་འདི་སོ་སོ་ནས་ཟླ་ཤས་བཙོ་བཀྲུ་ཆེན་མོ་གནང་བ། ད་ཨ་ནཱ་ལས་ཚུར་བཀའ་བློན་སྦུག་ལྷོད་ཞིནམ་ལས་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་ད་ཁྱོད་ལུ་རྒྱ་གར་གྱི་སྨན་གྱིས་མི་ཕན་པས། ཁྱོད་ཀྱི་ནད་གཞི་འདི་ཏེ་སྙིང་རླུང་དང་བད་ཀན་སྨུག་ཟེར་མི་འདི་ཨིན་པས་ཟེར། ད་ཨ་ནི་ཨིནམ་ལས་བརྟེན་ཏེ་ད་ཨ་ནི་ཟ་ཤིག་ཟེར། ཏེ་ ང་བཅས་ར་ཟླ་ཤེལ་བཙོ་བཀྲུ་ཆེན་མོ་ཟེར་ཟླ་ཤེལ་རིསཔོ་འདི་ལགས། ཟླ་ཤེལ་རིསཔོ་འདི་ད་གྲིབ་ཁམས་དང་ཨ་ནི་འདི་ཚུ་ཏེ་ག་ཅི་དྲགཔ་ཨིན་ཟེར། ཏེ་ཟླ་ཤེལ་རིསཔོ་འདི་ཨིན་ཅི་མིན་ཅི་དྲུང་འཚོ་གིས་བཟོཝ་མས་པ། ཟླ་ཤེལ་བཙོ་བཀྲུ་ཆེན་མོ་འདི་ཏེ་ད་ང་བཅས་ར་ད་རེས་ནངས་པ་བཟོ་ནི་སྐྱབས་རྗེ་གིས་ནཱ་ཨིན་ཅི་སྐྱབས་རྗེ་གིས་བཟོ་ཡི་པ་ཏེ་ལགས། ད་ཨ་ནི་འབདཝ་ད་ཟླ་ཤེལ་འདི་ད་བཟོ་ཐངས་སོ་སོ་འདུག་ལགས། ད་འདི་ལོ་རྒྱུས་སླབ་ཤེས་ཀྱི། ད་ཨ་ནི་འབདཝ་ལས་ཟླ་ཤེལ་བཙོ་བཀྲུ་ཆེན་མོ་གནང་བ་ཚུ་ད་ཨ་ནི་ལས་སྦེ་ཨ་ཙི་ཙི་ཏེ་དྲག་དོ་བཟུམ་ཅིག་འབད་ཡི་ཟེར་མས། དྲག་དོ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ད་རུང་ད་ལྟོ་ག་ཅི་ལོ་ཨ་ནི་དོན་ཧིང་སྤར་ནི། ཏེ་ག་ཅི་ལོ་མགྲིན་པའི་གི་རྩ་ཨ་ནི་ཨོལ་ལྐོག་གི་རྩ་འཕར་ནི། ཏེ་བཞེས་སྒོ་མ་པ་ལས་ཟ་མ་ཚུགས་པར་ད་ཨ་ནི་སྦེ་ཟས་ཏེ་ཁ་ར་མི་འགྲོ་བ་སོགས་ཡུན་རིང་གི་གནང་བ་ལགས་ཟེར། ད་ཨ་ནི་སྦེ་ཏེ་རིན་ཆེན་བཙོ་བཀྲུ་ཟླ་ཤེལ་འདི་ཨ་ཙི་ཙི་འབད་ས་ཕན་མི་ཏེ་མ་པ་ཏེ་སྤྱིར་བཏང་གི་ན་ནི་འདི་དྲག་མ་བཏུབ་ཟེར་མས་པ་ལགས། དོན་ཧིང་སྤར་ནི་ཏེ་ཨོལ་ལྐོག་གི་རྩ་འཕར་ནི། དེ་ལས་སོ་སོ་འདི་ཚུ་བཞེས་མ་ཚུགས་པར་ད་ཨ་ནི་སྨན་བཅོས་རིམ་གྲོ་གང་བྱས་ཀྱང་ཕན་ཁེ་ཏེ་གནམ་མེད་ས་མེད་ཅིག་སྨན་བཏང་དགོ་རུང་བཏང་རིམ་གྲོ་འབད་དགོ་རུང་འབད་ག་ཡང་མ་བྱུང་བའི་ཁར་ལས་ཏེ་ད་ལས་ཡུདཔ་ཅིག་ལས་ཏེ་ང་བཅས་ར་གཟུགས་ཁ་ལུ་ཡང་གོ་ལ་རེག་མ་ཚུགས། དེ་ལས་ལགཔ་ཨ་ནི་སྦེ་ཨ་ནི་སྦེ་ལགཔ་གནམ་མེད་ས་མེད་ལག་ཡུ་རྐྱབ། ད་ཨ་ནི་ཡུདཔ་ཅིག་ཧ་ལམ་ཅིག་མི་ཤི་རན་མི་ཨ་ནི་འབད་ནི་འདུག་པ་ཏེ་སྨོ། གོ་ལ་ཕར་བཤིབ་བཀོ་དེ་ལས་ལགཔ་འདི་ཚུ་ཨ་ནི་སྦེ་སྡོད་ནི་མེད་པར་འབད། ལག་ངར་གཡོ་བ་སོགས་ཕྱི་ཚིས་སུ་བཤད་པའང་བྱུང་བ་མཐོང་ཟེར། ད་ཨ་ནི་སྦེ་འབད་བའི་ལོ་རྒྱུས་མས་ཟེར་མས། དེ་ལས་ཨ་ནི་སྐབས་ལུ་ཏེ་ཁྱིམ་མཚེས་ཀྱི་མི་དག་ཀྱང་འཆི་བར་ངེས་སྙམ་ནས་ལྟ་བར་སླེབས་ཟེར་ཟེར། ད་ཨ་ནི་སྐབས་ལུ་ཨའུ་ད་ཏེ་ཁོ་སྤྲུལ་སྐུ་འདི་ད་མི་བཞུགས་ར་མི་བཞུགས་ནི་མས་ཟེར། ཏེ་ད་ཡུདཔ་ཅིག་ཁོ་ཞིང་ཕེབས་ར་ཕེབས་ནི་འདྲས་མནོ། ཏེ་ཁྱིམ་ཚང་འདི་ཚུ་ཡང་ལྟ་བར་འོང་མི་གི་ལོ་རྒྱུས། དེ་ལས་སྐྱབས་རྗེ་བདུད་འཇོམས་རིན་པོ་ཆེ་གི་སྐུ་མདུན་ལྟ་བུ་ན་བུ་འབྲལ་བ་མེད་པར་ཕྱག་ཞུ་སྡོད་མི་ཏེ་མཚམས་མཚན་ཡོངས་གྲགས་ལུ་ཏེ་སློབ་དཔོན་ཀློང་གྲོལ་ཟེར་ཞུ་མི་འདི་མས་ལགས། ད་ཨ་ནི་ཏེ་ད་ཏེ་ཡར་ལས་མར་སྐྱབས་རྗེ་རིན་པོ་ཆེ་གི་ཞབས་སར་ཨ་ནི་བྱོན་ཏེ་གི་སྦེ་ཏེ་རིན་པོ་ཆེ་གི་ཞལ་ལས་ཏེ་ཡར་ལས་མར་གསུངས་དེས་ཟེར། འཐེན་བཏང་དེས་ཟེར་མར་ཡབ་ཡུམ་གཉིས་ལུ། ད་ཁྱོད་ཀྱི་བུ་འདི་ཏེ་མ་པ་གནམ་མེད་ས་མེད་ཏེ་ད་ང་བཅས་ར་སྐྱེས་རབས་བཟང་སྐྱེ་བ་བཟང་པོ་ཅིག་ཨིན་མས། ཨིན་རུང་ཏེ་ད་རེས་བཅོ་ཚུགས་འདྲཝ་ཅིག་མིན་ནུག་ཟེར། ཏེ་ཟེར་བའི་གི་ད་ཡར་ལས་མར་སྐྱབས་རྗེ་གི་གསུང་ཏེ་ཡར་ལས་མར་འཐེན་བཏང་མི་འདི་ཚུ་ཡང་མར་གནང་བ་ཏེ་ཁོང་ལུ་སླབ་དོ་ད་ལུ་ད་ཨ་ནཱ་ལུ་ཏེ་སྐྱབས་རྗེ་གི་ཡུམ་གྱིས་ཝའི་བཅོས་ཐབས་མ་པ་ལས་ར་མེད་པས་ན་སྨོ་ཟེར། བཅོས་ཐབས་ཡོདཔ་འདྲཝ་ཅིག་འབད་བ་ཅིན་ད་ང་རའི་གི་གཟུགས་འདི་ལྟ་མ་ཚུགས་ཏེ་ཨིན་རུང་ར་དེ་ལས་ཏེ་བཅོས་ཁ་རྐྱབ་ནི་ཨིན་ཟེར་ཏེ་ཞུཝ་ད་ལུ་ད་ང་བཅས་ར་ཕམ་ཟེར་མི་འདི་ཨ་ནེམ་ཅིག་ཨིན་མས་ལགས། ད་ཨ་ནི་འབདཝ་ལས་ཏེ་རང་གི་བུ་ཚུ་གི་ཤུལ་འབདཝ་ལས་ཏེ་རང་གི་སྲོག་ཟེར་མི་འདི་ལུ་ཡང་ཏེ་ག་ནི་ཕངས་པ་མེད་པར་ཏེ་ང་རའི་གི་ཨ་ལུ་འདི་ར་སྡོད་ནི་ཅིག་ཡོད་པ་ཅིན་ང་ར་འདི་ཤི་ནི་རུང་ཁྱད་མེད་ཟེར། ཏེ་རང་ལུ་ཏེ་ད་སྲོག་བྱིན་མི་དྲིན་ལུས་བསྐྱེད་པའི་གི་དྲིན་ཟེར་མི་འདི་ད་ཆོས་རྗེ་དྭགས་པོ་གིས་གསུངས་མི་འདི་ཨ་ནི་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་སྦེ་སྒྲུབ་ཆོག་ཟེར་ཞུཝ་ད་ལུ་ཏེ་སློབ་དཔོན་ཀློང་གྲོལ་གྱི་ཞལ་ལས་གསུངས་མི་ཟེར་མས། ཏེ་བཅོས་ཁ་མེདཔ་འདི་ཏེ་ག་ལས་འོང་མས། ཏེ་དེ་འབདཝ་ད་ཏེ་དེ་ཁར་ཏི་རུ་མེད་ཉམ་ཆུང་སྦེ་ད་ཧ་ལམ་འགྲོ་སོང་བཏང་འབད་དགོ་པའི་གི་ཨིན་དོ་མས་པ་ཏེ་རིམ་གྲོ་ལགས། ད་བཅོས་ཁ་མེདཔ་འདི་ཏེ་ག་ལས་འོང་མས་ཨིན་མས། ཏེ་ད་དེ་འབདཝ་ད་ལུ་ཏེ་དེ་ཨ་ཙི་ཙི་རིམ་གྲོ་སྦོམ་འབད་དགོ་པས་ཟེར་ཨིན་མས། ཏེ་ད་ག་ཅི་ལོ་སློབ་དཔོན་གྱི་ཞལ་ལས་ཡེ་ནས་མེད་པ་ད་ག་ལ་ཡིན། ངན་སྔགས་ཀྱི་འཕྲུལ་དུ་འདུག་པས་ཟེར། ད་ང་བཅས་ར་རོགས་ཀྱིས་ངན་བྱ་རྐྱབ། ད་འཕྲུལ་དུ་འདུག་པས་དེའི་བཟློག་ཐབས་བྱེད་ཐུབ་ན་ཕན་པ་འདུག་ཟེར། ད་དེ་མུ་ཁོ་གིས་དེ་ད་རོགས་ཀྱིས་ངན་བྱ་རྐྱབ་ཀྱི་མས་ཟེར། ད་ངན་ལོག་རྐྱབ་དགོ་པ་ད་ལགས། ད་ནི་བཟློག་ཐབས་འབད་ཚུགས་པ་ཅིན་དེ་ཕན་ནི་མས་ཟེར། ད་དེ་ནས་བདག་གི་ཕ་དང་རྒྱུ་མཁན་ཟླ་བོ་གཅིག་བཅས་ཟེར། དེ་ལས་ཏེ་ཀ་ལིམ་པོང་ལུ་དེ་ལས་ཏེ་དང་པ་ར་སྐྱབས་རྗེ་ཁོ་རའི་གི་ཡབ་ཏེ་དེ་ནང་ལུ་ཨ་ནི་སྦེ་རྒྱུ་ཆ་ཡོད་མི་གི་ཆ་རོགས་ཅིག་འབད། དེ་ལས་དྲོ་པ་ཇ་འཐུང་ཚརཝ་ཅིག་དེ་ལས་ངན་ལོག་རྐྱབ་མི་ཚུ་འདི་དེ་ལགས། དེ་ལས་ཏེ་ཉིན་མོ་ཟས་ཀྱང་ཟ་ལོང་མེད་པ་ཟེར། ཉི་མ་གི་ལྟ་ཡང་ཟ་ལོང་མེད་པ་ཏེ་དེ་ལས་ཏེ་ཀ་ལིམ་པོང་མར་ཡར་ལས་མར་བཤལ་ཏེ་ཏེ་ཝའི་ད་དེ་ནང་ལུ་ངན་སྔགས་ངན་ལོག་རྐྱབ་ཤེས་མི་ག་ཡོད་ག་ཟེར། ཏེ་འཚོལ་ཞིནམ་སོང་ཡི་མཐའ་ར་ཏེ་ད་ཕྱི་རུ་དེ་ཅིག་ཁར་ཏེ་རྒྱ་གར་གྱི་སྔགས་མཁན་རྒན་པོ་ཅིག་རྒྱ་གར་གྱི་སྔགས་པ་རྒན་པོ་ཅིག་ཏེ་ཐོབ་ནུག་ཟེར་མེན་ན། ཏེ་ངན་ལོག་རྐྱབ་མི། དེ་ལས་ངེད་རྣམས་ཀྱང་ས་ཆ་ཧ་ཅང་ཐག་མི་རིང་བ་ཞིག་ཏུ་ཟེར། དེ་ལས་སྐྱབས་རྗེ་ཡུམ་དང་སྐྱབས་རྗེ་ཁོ་ར་ཏེ་དེ་ཚུ་ཡང་དེ་ལས་ཏེ་ཁོང་ར་བཞུགས་ས་ལས་གནམ་མེད་ས་མེད་ཐག་མ་རིངམ་ཅིག་ཁར་ཏེ་མོ་ལུང་སྟོན་མཁན་རྒྱ་གར་གྱི་བུད་མེད་ཅིག་འདུག་ཟེར། དེ་ནང་ལུ་མོ་བཏབ་མོ་གསལ་དྲགས་ཡོད་པས་ཟེར། ཏེ་རྒྱ་གར་གྱི་ཨམ་སྲུ་ཅིག་འདུག་ཟེར་མས། བུད་མེད་ཅིག་འདུག་པ་དེའི་རྩར་ཕྱིན། ད་ཨ་ནི་གི་རྩ་བར་སོང་སྟེ་མོ་བཏབ་ད་ལུ་ད་ཨ་ནི་སྐབས་སུ་ལུ་ཏེ་སྐྱབས་རྗེ་སྒལ་ཏོ་གུ་འབག་སྟེ་ཕར་མོ་བཏབ་མི་འདི་ཨམ་རྒན་གྱིས་འདི་འབད་སར་བསྐྱལ་མི་ཏེ་ཧྲ་རི་བའི་སློབ་དཔོན་ཨོ་རྒྱན་ལྷུན་གྲུབ་ཨིན་ཟེར་མས། དེ་ཁར་ཁོང་ཡང་མར་ཀ་ལི་པུར་བཞུགས་ཏེ་ལགས། ཏེ་སློབ་དཔོན་ཨོ་རྒྱན་ལྷུན་གྲུབ་ཨིན། ཁོང་གིས་རྩྭའི་རྒྱབ་ཏུ་ཁོ་ཡི་བཀའ་དྲིན་མཛད་ཟེར་ཨ་ནི་གོ། ཏེ་སྐྱབས་རྗེ་ཁོང་གིས་འབག་སྟེ་གི་སྦེ་འབད་ཡི་ཟེར། ཏེ་ད་རེས་ ཨ་ནི་ཁོང་མར་ཡབ་དང་ཆ་རོགས་འདི་ཏེ་ཨ་ནི་ངན་ལོག་རྐྱབ་མི་འཚོལ་བར་ཡར་སོ་ནུག་པ་སྨོ། དེ་ལས་ཁོང་ཨ་ནི་ཏེ་ཨ་ནི་ག་ཅི་ལོ་རྒྱ་གར་གྱི་ཏེ་ཨམ་རྒནམ་འདི་མོ་གསལ་དྲགས་ཡོད་ཟེར། ཨ་ནི་རྩ་བ་མོ་བལྟ་བར་འགྱོཝ་ད་ཏེ་རྒྱ་གར་གྱི་བུད་མེད་འདི་གིས་མོ་ར་སྤོས་ལྡན་ཅིག་གུ་ར་གི་འཛེགས་ཏེ་གི་སྡོད་ནུག་གསུངས་མས། ཨིན་མས། རྒྱ་གར་གྱི་མོ་བལྟ་མི་གི་ཨམ་འདི་སྤོས་ལྡན་ཅིག་གི་སྟེང་ན་འདུག་པ་སྟེ་ཟེར། ལག་པ་ལུ་རྔ་ཡབ་ཟེར་ཨ་ནི་ང་བཅས་འབད་བ་ཅིན་རླུང་ཡབ་བཟུམ་སྦེ་འབད་མི་འདི་ལགས། རྔ་ཡབ་ཐོགས་ཞིནམ་ལས་ཏེ་བདག་གི་ལུས་ལ་བྱབས་ཤིང་ཟེར་ཨ་ནི་གཟུགས་ཁ་ལུ་ཏེ་ཨ་ནི་སྦེ་འབད་ནི་ཡོདཔ་སྨོ། རྐྱབ་རྐྱབ་སྦེ་ཏེ་ང་བཅས་ར་ད་རེས་ནངས་པ་བྱབས་ཁྲུས་ཞུ་ཟེར་ཞུ་ནི་ཡོདཔ་འོང་། བཀྲུ་བྱབས་སྲུང་སྲུང་ཟེར་ཧེ་མ་ཏེ་ཆུ་གིས་བཤལ། དེ་ལས་ཨ་ནི་སྦེ་རྨ་བྱ་གི་མདོངས་ཀྱིས་བྱབས། དེ་ལས་སྲུང་ཟེར་ཨ་ནི་ང་བཅས་ར་བྱབས་ཁྲུས་འབད་བའི་སྐབས་སུ་ལུ་ཨ་ནི་གསུམ་ཚང་དགོ་པ་ལགས། བཀྲུ་བྱབས་སྲུང་སྲུང་ཟེར། རྣམ་འཇོམས་འབད་རུང་ད་ག་ཅི་འབད་རུང་སྨོ། ལྷ་ག་ཅི་ར་འབད་ས་ཅི་རུང་ཏེ་ད་དང་པ་ར་ང་བཅས་ཀྱི་གྲིབ་དང་ཏེ་དེ་ཚུ་ཕར་བཤལ་བཏང་། དེ་ལས་བྱབས་ཟེར་བའི་སྐབས་སུ་ལུ་ད་ཨ་ནི་རྨ་བྱ་གི་མདོངས་སྒྲོ་དང་ཨ་ནི་འདི་ཚུ་གི་གཟུགས་ཁ་ལུ་རྐྱབ་རྐྱབ་འབད་དེ་གིས་འབད་འབདཝ་མས་ལགས། ད་ཨ་ནི་སླབ་མས་ལགས། བྱབས་ཤིང་ཟེར། དེ་ལས་ཁ་ཊྭཱཾ་གི་རྩེ་མོ་ཟེར་ཁོང་གི་ལག་པ་ལུ་ཏྲི་ཤཱུལ་ཟེར། ད་ཨ་ནི་རྒྱ་གར་གྱི་ཨ་ནི་ལྷ་དབང་ཕྱུག་དང་ཨ་ནི་འདི་ཚུ་བསྟེན་མི་ལག་པ་ལུ་ཏྲི་ཤཱུལ་ཡོདཔ་འདི་སྨོ་ཤིག་ལགས། ད་ཨ་ནི་ཁ་ཊྭཱཾ་གི་རྩེ་མོས་བདག་གི་མགོ་ལུས་དལ་བུས་བསྣུན་པར་བྱས་ནས། ཨ་ནི་ཁ་ཊྭཱཾ་འདི་གིས་སྐུ་གཟུགས་ལུ་མར་ཡང་གོ་ལེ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 ་སྦེ་ད་ཨ་ནི་སྦེ་བསྣུན་ཏེ་གིས་སྦེ་ཏེ་ད་ཁ་ལུ་ར་སྔགས་བགྱང་དགོ་པ། ད་ཨ་ནི་འབདཝ་ད་རྒྱ་གར་རྒན་མོ་འདི་ང་ཏོ་ཚིག་མང་པོ་འདོན་རྒྱུ་འདུག་ཟེར། ད་ཚིག་འདི་ང་བཅས་ར་རྒྱ་སྐད་ནང་འབད་ནི་འདི་གིས་མ་གོ་བར་ཚིག་མང་པོ་འདོན་རྒྱུ་འདུག་ཟེར། མོས་བདག་གི་སྔ་ཕྱིའི་གནས་སྟངས་བཤད་པ་རྣམས་ཆེས་བདེན་པ་ཁོ་ན། ཨ་ནི་རྒྱ་གར་ཏེ་ཨམ་འདི་གིས་ཏེ་སྐྱབས་རྗེ་གི་སྐོར་ལས་ཧེ་མ་ཨ་ནི་སྦེ་བྱུང་ནུག། ད་མ་འོངས་པ་ན་ཨ་ནི་སྦེ་འོང་ཟེར་མི་འདི་ཚུ་རུང་ཏེ་བདེན་མས་ཟེར་མས་པ་ལགས། ཡང་མོས་དེ་ཉིན་བླ་མ་སྐུ་ན་བགྲེས་པ་ཞིག་ཡོད་པ་དེའི་རྩར་འགྲོ་དགོས་པ་བཤད་པ། ད་ཨ་ནི་གི་ཚེ་ཏེ་མོ་གིས་མོ་བལྟ་མི་འདི་གིས་ད་ཁྱོད་ར་དེ་ནང་བཀའ་བློན་སྦུག་ལུ་བླམ་ཏེ་སྐུ་ན་བགྲེས་པོ་ཅིག་འདུག། ད་ཨ་ནི་གི་རྩ་བར་འགྱོ་སྐྱབས་འཇུག་ཞུ་དགོ་པས་ཟེར་ཏེ་གསུངས། མོ་གིས་མོ་བལྟ་མི་ཨམ་འདི་གིས་སླབ་སླབ་མས་ལགས། ད་ཨ་ནི་སྦེ་སླབ་བཞིན་དུ་སྦེ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་གི་སྐུ་མདུན་ལུ་བཅར། ཚེ་དབང་བཅས་ཞུ་སྦེ་ཏེ་དེ་ལས་ལོག་སྟེ་མར་ཁོང་རའི་གི་ཁྱིམ་ནང་ལོགཔ་ད་ལུ་དེ་ལས་ཨ་ནཱ་ལས་ཡབ་དང་ཏེ་ཆ་རོགས་འདི་གིས་ད་ཨ་ནི་ངན་ལོག་རྐྱབ་མི་གི་རྒྱ་གར་གྱི་སྔགས་མཁན་རྒན་པོ་དེ་ཡང་ཏེ་མར་འཁྱིད་འོང་སྟེ་གིས་སྦེ་ཏེ་དེ་ལས་ཁྱིམ་ནང་ལུ་འདྲ་འདྲ་ཨིན་མས་ཟེར་མས། ཨིན་མས། དེ་ཡང་སླེབས་འདུག་པས། སྲོག་འཚོ་ཡི་རྟེན་འབྲེལ་འགྲིག་ཟེར། ཨ་ནཱ་ལས་ཝའི་ཏེ་ད་རྟེན་འབྲེལ་ལེགས་ཤོམ་ཅིག་འདི་འོང་ནི་མས། ཤི་ནི་འདི་མི་ཤི་ནི་མས་ཟེར། ཡར་ལས་ཚེ་དབང་སྐྱབས་རྗེ་གི་ཞབས་ས་ལས་ཚེ་དབང་ཡང་ཞུ། དེ་ལས་ངན་ལོག་རྐྱབ་མི་དེ་ཡང་མར་ཀྲིག་ཀྲི་སྦེ་འཛོམས་འབདཝ་ད་ལུ་ང་བཅས་ར་རྟེན་འབྲེལ་ཅིག་ཨིན་མས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་ཏེ་རྟེན་འབྲེལ་འགྲིག་ཡི་ཟེར། དེ་ལས་རྒན་པོའི་གཏོར་མ་ད་ཨ་ནི་རྒྱ་གར་གྱི་སྔགས་མཁན་ངན་ལོག་རྐྱབ་མི་འདི་གིས་དེ་ལས་གཏོརམ་གནགཔོ་ཅིག་བཟོ། དེ་ལས་ངན་སྔགས་ཕྱི་བཟློག་གི་ཆོ་ག་འདི་ཚུ་བཏངམ་མས་ཟེར་མས་ལགས། ཏེ་ཟས་ཚུ་དེ་ལས་ཆོ་ག་བཏངམ་ད་ལུ་ཟས་ཚུ་གློ་བར་ནས་ཟ་ར་མི་བཅུག་པ་ལགས། དེ་ལས་ཨ་ནི་སྐྱབས་རྗེ་དེ་ཁར་ཏེ་གསོལ་ཚོགས་ག་ཅི་བཞེས་རུང་བཞེས་མི་ཚུགས་པར་ཏེ་གནམ་མེད་ས་མེད་བློ་ཁོག་འབདཝ་ད་ལུ་རྒྱ་གར་གྱི་སྔགས་མཁན་རྒན་པོ་འདི་གིས་དེ་ལས་སྔགས་རྐྱབ། ཟས་མ་ཚར་གྱི་སྐྱབས་རྗེ་ཏེ་གསོལ་ཚོགས་འདི་ཚུ་བཞེས་མ་ཚར་གྱི་རིང་ལུ་ཏེ་ཁོ་གིས་ཨ་ནི་གྱི་ཅུང་འདི་ཏེ་རྩེ་མོ་མར་ས་ལུ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་ཏེ་བཞགཔ་ད་ལུ་ཏེ་ཨ་ནི་ལས་བློ་མ་འཁོར་བར་བཞེས་སྒོ་ལེགས་ཤོམ་སྦེ་ཏེ་ཟ་ཚུགས་འགྱོ་ཡི་ཟེར་མས་ལགས། མཚན་མོ་གཉིད་དུས་གནས་ཚུལ་ནམ་བྱུང་ན་ད་ཕྱི་རུ་ཨ་ཙི་ཙི་གཟིམ་ཅིག་གཉིད་ལམ་འཚུབ་ཧོན་ཏོ་རྐྱབ་ད་ཨ་ནི་སྦེ་འབད་དོ་མས་པ་ལགས། ད་ཨ་ནི་སྦེ་མཚན་མོ་གཉིད་དུས་གནས་ཚུལ་ནམ་བྱུང་ལ་དེ་ལས་ཨ་ནི་རྒན་པོ་འདི་ང་བཅས་འབད་བ་ཅིན་ཏེ་ད་ང་བཅས་ར་བཀའ་བསྒོ་བཟུམ་ཅིག་མས་པ། ད་ཨ་ནི་རྒན་པོ་རྒྱ་གར་སྔགས་མཁན་རྒན་པོ་འདི་གིས་ཐུན་གྱིས་བྲབ་ཟེར་ཏེ་ཨ་ནི་ག་ཅི་གུ་ཅི་ཏེ་ཐུན་གྱིས་བྲབ། དུས་ཁ་ད་ཨ་ནི་འདི་ཚུ་གིས་ཐུན་གྱིས་བྲབ། དམིགས་པས་གཟིར་ཟེར་ཏེ་དམིགས་པ་ཏེ་ཏིང་ངེ་འཛིན་གྱི་སྒོ་ལས་འབད་ཞིནམ་ལས་དེ་ལས་ཏེ་ཕྱི་རུ་ཡང་གཉིད་ལམ་མ་འཚུབ་ཧོན་ཏོ་མ་རྐྱབ་པར་ད་ཨ་ནི་སྦེ་ལེགས་ཤོམ་སྦེ་ཉལ་ཚུགསཔ་བྱུང་ཡི་གསུངས། ང་ཡི་སྲོག་འཆི་བདག་གི་ཁ་ནས་སླར་འཕྲོག་པར་བྱེད་ཟེར། ཨ་ནི་རྒྱ་གར་སྔགས་མཁན་རྒན་པོ་འདི་གིས་ཏེ་རུང་ཨ་ནི་བཟུམ་གྱི་ཏེ་རིམ་གྲོ་ཏེ་ག་ཅི་ལོ་ངན་སྔགས་ཕྱིར་བཟློག་གི་ཏེ་ད་འཕྲུལ་འཁོར་འདི་ཚུ་མཛདཔ་ལས་བརྟེན་ཏེ་གིས་སྦེ་ཏེ་ད་སྐྱབས་རྗེ་གཤགས་ནི་གུ་ལྷོད་ལྷོདཔ་འདི་འཆི་བདག་གི་ཁ་ལུ་ཚུད་ཚུདཔ་འདི་ཏེ་ལོག་ཚུར་འཕྱོག་ཚུགས་མི་འདི་ག་སྨོ། ད་ཨ་ནི་རྒྱ་གར་གྱི་སྔགས་མཁན་རྒན་པོ་འདི་གིས་ཨིན་གསུངས་མས། རྒན་པོས་ཞག་བདུན་ཕྲག་རེ་ཙམ་ན་ང་ཡི་རྩར་ལན་རེ་འོང་ནས་ཟེར། དེ་ལས་ཏེ་ཉིནམ་བདུན་བདུན་གྱི་བར་ན་ཚར་རེ་མར་ཏེ་སྐྱབས་རྗེ་འབད་སར་བྱོན་ཏེ་གསུང་ཞིང་སྐྱོབ་པར་བྱེད་ཅིང་ཟེར། ད་ཨ་ནི་རིམ་གྲོ་འབད་དགོ་མི་འདི་ཚུ་འབད། ཡོན་གྱི་ཐད་ཀྱང་ཟེར། ད་རུང་དེ་སྦེ་འོངམ་ད་ལུ་ཡོན་འདི་ཚུ་གནམ་མེད་ས་མེད་སྦོམ་སྦེ་སྤྲོད་དགོཔ་འདྲས་མནོ་སྟེ་འོང་། དེ་སྦེ་མི་དགོ་གསུངས་མས། ཟོང་ཆེ་ཕྲན་བུ་ཙམ་ལས་ཟེར། ད་ཨ་ནི་ང་བཅས་འབད་བ་ཅིན་ཏེ་ཟོང་ཆེ་ར་ཀ་རུ་ཀ་ཁ་ཤ་དང་ཨ་ནི་བཟུམ། དེ་ལས་དངུལ་མང་པོ་སྤྲོད་མ་དགོས་ཟེར། ཏེ་ཏི་རུ་ལེ་ཤ་སྤྲོད་མི་དགོ་གསུངས་མས། བཀའ་དྲིན་ཆེ་ཞིང་ཇི་ཙམ་ནས་ཤི་བ་ཡིན་ནམ་མཐོང་ཐོས་ཡུལ་དུ། ད་ཡུདཔ་ཅིག་ལས་ཏེ་ད་ཤི་སོང་མེན་ན་མ་ཤེས། ཏེ་ད་མཐོང་ནི་མིན་འདུག་གོ་ནི་མིན་འདུག་ཟེར་མས། གནོད་པ་རྣམས་ནི་རང་གི་ལས། བཟང་ངན་མ་ཟད་ཀྱི་བར་དུ་རྩ་མེད་དུ་ཞི་བར་འགྱུར་བ་མ་ཡིན་པས། ཡང་དེའི་ཕྱི་ལོ་ཙམ་ནས་ཨ་མའི་སྔགས་མཁན་དཔའ་བོ་རྒན་པོ་ བུ་ཕོ་རྐྱང་པ་17་ཡོད་པ་ཞིག་གི་རྩ་ནས་འཚུབ་ཆ་བཏབ་པས། ཁོ་ཡི་མོ་ལུང་བཞིན་གནོད་པའི་བཟློག་ཐབས་རིམ་གྲོ་བྱ་ཡི་ཕྱིར། སྐྱ་ཆས་རྩེ་བོ་གང་ཁྱེར་ན། ད་རུང་ལེགས་ཤོམ་སྦེ་དྲག་མ་ཚུགས་ནི་མས་ལགས། ད་ཨ་ནི་སྦེ་ད་རུང་ཏེ་ད་རང་གནོད་པ་ཟེར་མི་འདི་རང་གི་ལས་ངན་པ་འདི་མ་ཟད་ཀྱི་བར་དུ་ལུ་དེ་ལས་རྩ་མེད་དུ་ཞི་ནི་འདི་ལཱ་ཁག་འདུག་གསུངས་མས། ད་རུང་དེ་གི་ལོག་ཤུལ་ཤུལ་ཏེ་ལོག་དེ་ཅིག་འབད་ཚར་དེ་ཅིག་སྦེ་དྲག་སོང་མས། སང་ཕོད་ལས་ད་རུང་ཏེ་ལོག་འདི་གིས་ར་ན་འདི་གིས་འབདཝ་ད་ལུ་དེ་ལས་ད་སྐྱབས་རྗེ་ཁོ་རའི་གི་ཏེ་ཡུམ་གྱིས་ཏེ་སྔགས་མཁན་དཔའ་བོ་རྒན་པོ་ཏེ་སྔགས་རྒྱ་གར་གྱི་ད་དཔའ་བོ་ཨིན་མས། ཨ་ལུ་ར་བུ་རྐྱངམ་ཅིག་ར་བུ་17་ཡོད་མི་ཅིག་ཡོད་ཟེར་མས། ཨ་ནི་གི་རྩ་བ་ལས་ཏེ་འཚུབ་ཆ་ཏེ་ད་འདི་ཚུ་བལྟ་འབདཝ་ད་ལུ་ཏེ་ཁོ་གི་མོ་ལུང་བཞིན་ཟེར་ཨ་ནི་སྦེ་འབད་དགོ་པས། ཨ་ནི་སྦེ་བཅའ་དགོ་པས་ཟེར་ཏེ་གནོད་པའི་བཟློག་ཐབས་རིམ་གྲོ་འབད་དགོ་པས་ཟེར་སྦེ་དེ་ལས་ཏེ་རིམ་གྲོ་བྱ་ཡི་ཆེད་དུ་ཏེ་ཁོ་གིས་ཁོ་རའི་གི་ཅ་ལ་རྩེ་བོ་གང་སྦེ་སྦེ་འབག་སྦེ་འོང་ཡི་ཟེར་མས་པ། རིམ་གྲོ་འབད་བ་ལགས། དེ་ལས་གྲ་སྒྲིག་བྱས། མཚན་མོ་སྲོད་ཐུན་ནས་སྔ་དྲོ་ནམ་ལངས་བར་ཁོ་རང་ཆས་གོས་དཀར་པོ་གྱོན་ཟེར། དེ་ལས་ཕྱི་རུ་གནམ་ས་རུ་སོ་རུ་ཅིག་ལས་ཏེ་འགོ་བཙུགས་མི་འདི་གིས་དེ་ལས་ཏེ་དྲོ་པ་ནམ་ལངས་ལངས་ནང་འཁོད་ལུ་ཏེ་ཁོ་ར་གཟུགས་ཁ་ལུ་གོ་ལ་དཀརཔོ་གྱོན། ལག་པ་ལུ་རྔ་ཆུང་ཅིག་ཏེ་བཤེད། ད་ཨ་ནི་དུང་འདི་གིས་སྦེ་ཏིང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 ་ཟེར་སྐད་ཕྲ་སིང་ངེ་བྱས་ཟེར། ཁོ་རའི་གི་ད་ཚིག་འདི་ཚུ་སྐད་ཕྲ་སི་སི་སྦེ་ཏེ་ཚིག་དབྱངས་སུ་གྱེར་ཞིང་ཟེར་ཁ་ལས་ཏེ་ཚིག་འདི་ཚུ་གདངས་སྦེ་ཐོན་སླབ། ཏེ་རྐང་པ་གིས་བྲོ་འཁྲབ་པའི་གི་མཚམས་སུ་ལུ་ཏེ་མོ་ལུང་གི་དོན་སྟོན་ངོ་སྤྲོད་བཤད་པ་རྣམས་བདེན་པ་བྱུང་ཡང་ཟེར། ད་ཨ་ནི་སྦེ་ང་བཅས་ནཱ་སྦེ་སྤོ་བོ་རྐྱབ་དོ་བཟུམ་སྦེ་ཨིན་མས་པ་ལགས། ད་ཨ་ནི་སྦེ་དེ་ལས་ཏེ་རྐངམ་ཨ་ནི་སྦེ་ཏེ་འཆམ་རྐྱབ་ཅི་རྐྱབ་ཅི་སྐད་ཐོན་ཡི་ཐོན་ཡི་རྔ་བརྡུང་ཡི་བརྡུང་ཡི་ཏེ་མོ་འདི་ཚུ་ཏེ་བར་ན་གུ་ལས་སླབ་འོང་ཟེར་མས་པ་ལགས། མོ་ཚིག་འདི་ཚུ་ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་བདེན་པ་བྱུང་ཡང་དེས་ཀྱང་ཤིན་ཏུ་ཕན་པ། དེ་ཚུ་ཡང་ཏེ་རུང་མོ་ཐིག་ཏོག་ཏོ་འདུག་ཟེར་མོ་ཁོ་གི་མོ་ནང་ལས་ཐོན་མི་འདི་ཚུ་སླབ་མི་ཚུ་ཏེ་བདེན་མས། ཏེ་ཕན་ཕན་མས་གསུངས་མས། ཕྱིས་རང་ཉིད་ཀ་སྤུངས་སུ་ནམ་སླེབས་ཀྱང་ཆོམ་རེ་ཁྱེར་ནས་ཁོའི་རྩར་འཕྲལ་དུ་འགྲོ་དགོས། ཁྱོད་ཀྱང་ལམ་དུ་ང་ཡི་ནང་མི་མི་ངོ་ཤེས་མཁན་སུ་དང་འཕྲད་ཀྱང་། ད་ཨ་ནི་མས། ད་ལོག་ཤུལ་ཤུལ་ཏེ་ཁོ་སྐྱབས་རྗེ་ལོག་བདག་འཛིན་གླིང་ལས་གྲྭ་ཚང་ནང་ལས་ཕར་ནམ་ར་ཀ་ལི་ཕུག་འགྱོ་རུང་ད་ཨ་ནི་རྒྱ་གར་གྱི་དཔའ་བོ་འདི་ལུ་ཏེ་ཆོམ་རེ་འབག་སྟེ་གི་སྦེ་ཏེ་ཁོ་ཕྱད་པར་བྱོན་མི་ཨིན་ཟེར་མས་ལགས། ད་ཁོ་གིས་ད་འབད་རུང་འབད་ས་ཅིག་རུང་མ་པ་ནེ་པཱལ་ཨིན་དོ་འོང་ནི་མས། ཏེ་ལམ་དུ་ང་ཡི་ནང་མི་ངོ་ཤེས་མཁན་ཁོ་རའི་སྐྱབས་རྗེ་གི་ཁྱིམ་ནང་གི་མི་ཏེ་ངོ་ཤེས་མི་ག་དང་ར་ཕྱད་རུང་ར་ཝའི་ཏེ་ད་ང་བཅས་ཀྱི་ཨ་ཝ་ཏ་རི་ཟེར་སྤྲུལ་སྐུ་ནེ་པཱལ་ཁ་ནང་ལུ་ཨ་ཝ་ཏ་རི་ཟེར་སླབ་འོང་སྨོ། སྤྲུལ་སྐུ་ལུ་ཨ་ཝ་ཏ་རི་བླ་མ་ཟེར་སླབ་འོང་མས། ཏེ་ད་ཨ་ནི་ཨ་ཝ་ཏ་རི་ག་དེ་སྦེ་ཡོདཔ་ཟེར་སྤྲུལ་སྐུ་ག་དེ་སྦེ་བཞུགས་ཡོདཔ་ཟེར་ང་གིས་ཁམས་འདྲི་བྱས་པ་སོགས་ཏེ་ད་ལྟ་བུ་ན་བུ་ད་འབྲེལ་བ་ཨ་ནི་སྦེ་ཡོད་གསུངས་མས། ལེགས་ཤོམ། ནམ་ར་ཕྱད་རུང་ཏེ་ཁྱིམ་ནང་མི་ཚབ་ཆེ་བ་ཅིག་ཝའི་ང་བཅས་ཀྱི་སྤྲུལ་སྐུ་ད་རེས་ག་དེ་སྦེ་བཞུགས་བོ་ལེགས་ཤོམ་སྦེ་བཞུགས་ནུག་ག་ཟེར་ཨ་ནི་སྦེ་དྲིས་ཟེར། ད་འཛམ་གླིང་འཇིག་རྟེན་འདི་ནང་ལུ་ང་ཡི་ཚེ་སྲོག་ལྷག་མ་ཅུང་ཞིག་ལུས་པ་འདི། དོན་དུ་དཀོན་མཆོག་གི་ཐུགས་རྗེ་ཁོ་ན་ཡིན་ཀྱང་ཟེར། ད་ལྟོ་ཏེ་སྐྱབས་རྗེ་དགོངས་པ་མ་རྫོགས་པར་ཏེ་ཧེ་མ་ཆུང་ཀུ་ཅིག་སྦེ་སྙུང་བའི་སྐབས་ལུ་ཏེ་ད་དགོངས་པ་མ་རྫོགས་པར་ཨ་ནི་སྦེ་བཞུགས་ཚུགས་མི་འདི་ཏེ་ད་སྤྱིར་བཏང་གི་མ་པ་དཀོན་མཆོག་གི་ཐུགས་རྗེ་ཨིན་མས་གསུངས་མས། ཨིན་རུང་ཕྱོགས་གཅིག་ལས་ཏེ་ཁོང་མཐུ་མཁན་རྒན་པོ་གཉིས་ཧེ་མ་རྒྱ་གར་གྱི་ཨ་ནི་ཧེ་མ་གི་མཐུ་ལོ་རྐྱབ་མི་གི་སྔགས་པ་རྒན་པོ་འདི་དང་ལོག་ཤུལ་ཤུལ་གྱི་དཔའ་བོ་འདི་མས་ལགས། མཐུ་མཁན་རྒན་པོ་རྣམ་གཉིས་ཀྱི་བཀའ་དྲིན་ཡིན་པ་ཤེས་ནས་ཟེར། ཏེ་ཁོང་གཉིས་ཀྱི་དྲིན་ཨིན་གསུངས་མས། བྱས་པ་དྲིན་དུ་གཟོ་ཡི་གི་སྨོན་ལམ་ཏེ་ད་ལྟོ་ཡང་ཏེ་བཏབ་སྟེ་ཡོད་ཟེར་སྨོན་ལམ་བཟང་པོ་འདེབས་ཤིང་། ང་བཅས་ར་འཇིག་རྟེན་ཀུན་རྫོབ་ཀྱི་འཇིག་རྟེན་ཀུན་རྫོབ་རྟེན་འབྲེལ་གྱི་སྣང་ཚུལ་དེ་ལུ་ཡང་ཏེ་ད་ཝའི་དེ་ཚུ་ག་ཏེ་དེ་ནི་བདེན་དུ་མ་གྲུབ་ཟེར་ཏེ་སྣང་ཆུང་སྦེ་ག་མི་གོ་མི་སྦེ་འབད་བ་ཡང་མི་བཏུབ་པས་གསུངས་མས། མཐོང་ཆུང་བྱེད་རྒྱུ་མི་འདུག་སྙམ་པ་ཤར་ཟེར། ཡང་ལ་ལ་ཞིག་དེ་ལྟར་འོང་བ་བདེན་སྲིད་དམ་སྙམ་ན། ལས་ཀྱི་རྣམ་པར་སྨིན་པས་ཅི་ཡང་འོང་སྲིད་པས་བདེན་ཟེར། ང་བཅས་ལས་ཀྱི་རྣམ་པར་སྨིན་པ་འདི་ཏེ་ད་ཨིན་ཅི་མིན་ཅི་རང་ཐོག་ཏུ་ཏེ་སྨིན་དགོཔ་ཅིག་ཨིན་པས་མེན་པ་ཟེར་མས་པ་སྨོ་ལགས། དཔེར་ན་ང་བཅས་ཀྱི་སྟོན་པ་བཅོམ་ལྡན་འདས་ཀྱིས་ཏེ་ད་ལས་ཀྱི་རྣམ་པར་སྨིན་པ་ཟེར་མི་འདི་ཆུ་ཡི་ཁམས་ས་ཡི་ཁམས་དེ་ལས་ཏེ་མེའི་ཁམས་ཀྱི་ཐོག་ཏུ་མི་སྨིན། ཟིན་པའི་ཕུང་པོ་འབའ་ཞིག་གི་ཐོག་ཏུ་སྨིན་པར་འགྱུར་རོ་ཟེར་མི་འདི་ཏེ་ཚེ་སྔོན་མ་གི་ལས་ཀྱི་རྣམ་སྨིན་ཨིན་མས་ཟེར་མས་ལགས། ད་དེ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ཏེ་ཁོ་རའི་གི་སྐུ་གོང་མ་འདི་གི་སྐབས་ལས་ཀྱི་མས་པ། ད་ཨ་ནི་འདི་ཚུ་ཏེ་ད་ད་རེས་ངན་སྔགས་ཀྱི་ཨ་ནི་འདི་ཚུ་གནོད་པ་ཡོད་མི་འདི་ཚུ་ལ་ལུ་ཅིག་སྐྱེ་བ་བདུན་བརྒྱུད་ཀྱི་བར་དུ་ལུ་ང་བཅས་ར་སྔགས་མཐུ་ནུས་པ་ཅན་འདི་ཚུ་གིས་རང་ལུ་ཏེ་མཐུ་དང་བྱད་འདི་ཚུ་བཏང་ད་པ་ཅིན་ཏེ་རང་གི་སྐྱེ་བ་བདུན་བརྒྱུད་ཀྱི་བར་དུ་གནོད་པའི་ཟེར་འདུག་པ་ཏེ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སྐྱེ་བ་བདུན་བརྒྱུད་ཟེར་བའི་སྐབས་དུ་ལུ་ཏེ་ཡང་ན་རང་གི་བུ་རབས་ཡང་ན་རང་གི་ཏེ་ཚེ་ཏེ་ད་སྔ་ཕྱི་བར་གསུམ་བསྡོམས་ཏེ་སྐྱེ་བ་བདུན་བདུན་འདི་ལུ་ཏེ་ཨ་ནི་སྦེ་ཏེ་གནོད་པ་བྱུང་སྟེ་གི་འོང་དོ་ཨིན་མས་པ་ལགས། ང་བཅས་ར་སྔགས་དང་རྫས་ཀྱི་ནུས་པ་ཟེར། ཡ། ད་སྔགས་དང་རྫས་ཀྱི་ནུས་པ་ཟེར་མི་འདི་ཏེ་བསམ་གྱིས་མི་ཁྱབ་པ་ཨ་ནི་སྦེ་ཨིན་པས་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ད་དེ་ག་དེ་སྦེ་སྨོ་ཟེར་བ་ཅིན་ཏེ་སྔར་འབྲུག་རྒྱལ་དང་པ་ཏེ་གོང་ས་ཨོ་རྒྱན་དབང་ཕྱུག་མཆོག་གི་སྐུ་རིང་ལུ་ཏེ་སློབ་སྦྱོང་གི་ཆེད་དུ་ང་ཡང་ཁ་ཙ་གུ་ལས་ཞུ་ཡི་པ་སྨོ་ལགས། ཏེ་སློབ་སྦྱོང་འབད་ནི་གི་ཆེད་དུ་ལུ་ཏེ་བོད་ལུ་བཏང་མི་གི་གྲས་ལས་ཏེ་ང་བཅས་ར་སྔ་འགྱུར་གྱི་མི་ངོ་བཞི་ཏེ་ཡར་བོད་ལུ་ཏེ་ཕྱག་དཔེ་གཟིགས་པར་བཏངམ་ད་ལུ་གཅིག་ཏེ་ཀྲོང་གསར་གྲྭ་ཚང་ནང་ཨིན་མི་ཏེ་འཁྲུངས་ཡུལ་འབད་བ་ཅིན་མཁན་དགོངས་འདུས་ལས་ཏེ་པདྨ་ཚེ་རིང་ཟེར་མི་འདི་ཨིན་མས་ཟེར་མས། ད་སྐྱབས་རྗེ་གི་སྐུ་གོང་མ་འདི་ལགས། ཏེ་གོང་ས་མཆོག་གིས་མི་གཞན་ལ་མཁྱེན་པ་ཏེ་གོང་ས་མཆོག་གིས་ག་དེ་སྦེ་གསུངས་ཡི་ཟེར་བ་ཅིན་མི་གཞན་འདི་ཚུ་ལུ་ཏེ་ད་མཁྱེན་པ་འདི་གིས་མ་འོངས་པ་ནང་ལུ་ད་མཁྱེན་པ་འདི་ཧེ་མ་ལས་ར་སྐུ་གཟུགས་སྦོམ་ཏེ་ཨ་ནི་སྦེ་ཕོཝ་སྦོམ་སྦེ་ཡོད་དོ་འོང་ནི་མས་ལགས། མཁྱེན་པ་ཏེ་གོང་ས་མཆོག་གིས་གསུངས་མི་ཟེར་མི་གཞན་འདི་ཚུ་ལུ་ཨ་ནི་ཝའི་ཨ་ནི་མཁྱེན་པ་འདི་གིས་ད་མ་འོངས་པ་ནང་ལུ་དེ་ལུ་ག་ཅི་ལོ་ཁྲི་གུ་ལུ་ཕོཝ་ཀ་ཁུ་རུ་བཟུམ་སྦེ་སྦེ་གཞན་ལུ་ཆོས་བཤད་འོང་སྨོ་ཟེར་ད་ཨ་ནི་སྦེ་གསུངས་མི་ལོ་རྒྱུས་འདུག་ཟེར་མས། ཞེས་གསུངས་པ་ལྟ་བུས་མཚོན་ཏེ་ད་གོང་ས་ཨོ་རྒྱན་དབང་ཕྱུག་གིས་ཐུགས་བརྩེ་བའི་སྒོ་ལས་སྦེ་གནམ་མེད་ས་མེད་ཀྱི་རེ་བ་ཆེན་པོ་རྐྱབ་སྟེ་གིས་སྦེ་ཏེ་ཡར་བོད་ལུ་སློབ་སྦྱོང་འབད་བར་བཏང་། དེ་ལས་བོད་དུ་བརྫངས་པ་བཞིན་ཕྱིས་སློབ་སྦྱོང་ཚར་ནས་ཟེར་ཏེ་ལོག་ཡར་བོད་ལས་ཏེ་སློབ་སྦྱོང་འདི་ཚུ་ཡང་ཏེ་ལེགས་ཤོམ་སྦེ་ཏེ་ཚར་སྦེ་སྦེ་ཏེ་ང་བཅས་ར་ནཱ་ལུ་ཏེ་ད་རང་ཡུལ་དུ་འབྱོར་དུས་དང་མ་ར་ཏེ་ཀྲོང་གསར་གྲྭ་ཚང་ནང་ལུ་ཏེ་ཀུན་མཁྱེན་བཀའ་འབུམ་གྱི་ལུང་དང་དེ་ལས་སྤྱོད་འཇུག་གི་ཁྲིད་འདི་ཚུ་ཡང་ཏེ་དེ་སྦེ་གནང་ཡི་ཟེར་གོ་ཡི་ཟེར་མས་ལགས། ཏེ་གནང་ཡི་ཟེར་ཨིན་མས་ཟེར་མས། ཏེ་འབྲུག་རྒྱལ་གཉིས་པ་ཏེ་འཇིགས་མེད་དབང་ཕྱུག་དང་དེ་ལས་ཨ་ནེ་ཨོམ་གཉིས་ཀྱིས་ཏེ་བཀའ་དྲིན་བསྐྱངས་དྲགས་ཡོད་དོ་མས་ལགས། དགེ་བཤེས་སྐུ་གོང་མ་འདི་ལུ། ད་ཨ་ནི་འབདཝ་ད་ལུ་ཏེ་ཧེ་མ་འབད་བ་ཅིན་ཏེ་ང་བཅས་ར་ཐུགས་མཉེས་མི་འདི་ལུ་གསོལ་རས་འདི་ག་ཅི་སྨོ་ཟེར་བ་ཅིན་ཟ་ས་ལུ་བསྐོས་ཟེར་ཏེ་དེ་སྦེ་ཏེ་ལོ་རྒྱུས་སླབ་སྲོལ་འདུག་ཟེར་སྨོ་ལགས། ཏེ་ད་ལ་ལུ་ཅིག་ཏེ་ང་བཅས་ར་དང་ཕུ་དཔོན་འདི་ཚུ་གི་གསོལ་རས་འདི་ཏེ་ཨ་ནི་ཟ་ས་བསྐོ་ནི་འདི་མས་པ། ཏེ་གསོལ་རས་ཏེ་ག་ཐོབ་སྲོལ་ཡོད་ས་ག་སྟབས་བདེ་ས། དེ་ལས་ལ་ལུ་ཅིག་ཏེ་དཔོན་གྱི་གསོལ་རས་འདི་ཚུ་བང་ཆེན་ཡ་ད་ཨ་ནཱ་ལུ་བང་ཆེན་གསུངས། ཨ་ནི་ཆ་ར་ཏེ་འབད་ད་ཟེར་ཏེ་ཨ་ནི་སྦེ་གནང་ནི་འདུག་ལགས། ཏེ་ལ་ལུ་ཅིག་ད་ཏེ་དང་ཕུ་གི་གཏམ་རྒྱུད་ལེ་ཤ་ཡོད་པ། ཏེ་རོགས་དཔོན་གྱི་བཀའ་དྲིན་བསྐྱངས་ཚེ་བང་ཆེན་ཤ་དང་འོང་ལུ་མེད། རང་དཔོན་གྱི་བཀའ་དྲིན་བསྐྱངས་ཚེ་བང་ཆེན་རྩེ་ར་རྒྱག་ལུ་མེད་ཟེར། ཏེ་ལ་ལུ་ཅིག་ཏེ་ག་ནི་མེད་ས་ར་བང་ཆེན་བཏང་མི་ལོ་རྒྱུས་འདུག་ལགས། ཏེ་ག་དེ་སྦེ་ར་ཨིན་རུང་ཏེ་སྔ་དུས་ཐུགས་བརྩེ་བའི་གསོལ་རས་ཟ་ས་བསྐོས་ཟེར་གྱི་ཏེ་ལོ་རྒྱུས་ཡོད་དོ་བཟུམ་སྦེ་ཏེ་འབྲུག་རྒྱལ་གཉིས་པ་ཨོ་རྒྱན་ག་ཅི་ལོ་འཇིགས་མེད་དབང་ཕྱུག་དང་ཏེ་འབྲུག་འཇིགས་མེད་དབང་ཕྱུག་གི་ད་སྐུ་མཆེད་སྨོ་ཨ་ཞེ་ཨོམ་ཟེར་མི་འདི། ད་ཨ་ནི་གཉིས་ཀྱིས་སྦེ་ཏེ་དང་མ་ར་ཏེ་ང་བཅས་ར་དགེ་བཤེས་པདྨ་ཚེ་རིང་འདི་དེ་ལས་ཏེ་ཐོག་མར་སྐུ་སྟོད་བྱང་ཆུབ་གླིང་གི་བླམ་སྦེ་བསྐོས་གནང་ནུག་ཟེར་མས། སྐུ་སྟོད་བྱང་ཆུབ་གླིང་གི་བླ་མ་དང་དེ་ལས་ཡང་ཏེ་ཡོངས་ལ་དགོན་པ་གི་བླམ་སྦེ་ཏེ་བསྐོས་ཨིན་པས་ཟེར་མས་པ་ལགས། དེ་རིང་མི་མང་ལ་སློབ་སྦྱོང་གི་ཆོས་ཤིག་གསུངས་པའི་གྲལ་དུ་ད་ཨ་ནཱ་ལུ་ཏེ་ཡོངས་ལ་དགོན་པ་ལུ་བླམ་སྦེ་བྱོན་ཞིནམ་ལས་ད་ཨ་ནཱ་ལུ་ཏེ་བློ་སྦྱོང་གི་ཆོས་ཟེར་མ་ལ་ཡང་ང་བཅས་ར་ལས་རྒྱུ་འབྲས་འཆི་བ་མི་རྟག་པ་འདི་ཚུ་ཏེ་གསུང་མི་གི་གྲལ་ཁ་ལུ་ཏེ་ཆོས་པ་ཨ་ནི་ལྟ་བུ་ན་བུ་རོགས་ལུ་ངན་རྐྱབ་སྡོད་མི་ཅིག། ཏེ་སྤྱིར་བཏང་གི་ང་བཅས་ར་ཤར་ཕྱོགས་ཀྱི་ཁ་ཐུག་ལུ་ངན་རྐྱབ་མི་འདི་ཕར་ར་མ་མེན་པ། ཏེ་ཤར་ཕྱོགས་ཀྱི་ཁ་ཐུག་ཡང་འདུག། ལྷོ་མཚམས་ཀྱི་ཁ་ཐུག་ཡང་འདུག། ནེ་པ་ལི་དང་ཨ་ནི་འདི་ཚུ་ནང་ལུ་ཡང་གནམ་མེད་ས་མེད་ཁོང་ར་ངན་རྐྱབ་མི་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་ཆོས་ཞུ་མི་གི་གྲལ་ཁ་ལུ་ཏེ་བླམ་ངན་རྐྱབ་མི་ཅིག་ཡོད་དོ་མས། ད་ཨ་ནི་དགེ་བཤེས་པདྨ་ཚེ་རིང་འདི་ག་ཅི་ར་འབད་རུང་ཏེ་ཐད་ཀར་ཐད་ཀར་ང་བཅས་ར་གསུང་མ་ལྷོད་ག་ནི་མེད་ཟེར་མས་པ། དཔྱལ་བ་པགས་འདི་ར་ག་ཅི་ར་འབད་རུང་ཨ་ནི་སྦེ་གསུང་མི་ཅིག་ཨིན་ཟེར། ཨ་ནི་འབད་ནི་འདི་གིས་ཏེ་ངན་རྐྱབ་མི་ཅིག་ཡོདཔ་ཨིན་ཟེར་མས། ཨ་ནི་ཁོ་ལུ་ཏེ་དགེ་བཤེས་ཀྱིས་ཏེ་ག་དེ་སྦེ་གསུངས་ཡི་ཟེར་བ་ཅིན་ཏེ་ཆོས་པ་ངན་སྔགས་མཁན་ཅིག་ཡོད་པ་དེ་ལ་དགེ་བཤེས་ཀྱིས་ག་ཅི་སྦེ་གསུངས་ནུག་ཟེར་བ་ཅིན་ཨ་ནཱ་ཁོ་འདི་ཏེ་རོགས་གཞན་གྱི་སྲོག་ལུ་ཏེ་གནོད་པ་བཀལ་མི་ཨིན་ཟེར། ངན་རྐྱབ་སྟེ་མི་བསད་མི། ཁོ་རོགས་ཤི་ནི་ལུ་མ་འདྲོག་མི་ཨིན་ཟེར། ང་བཅས་ར་ཤི་ནི་ལུ་འདྲོག་པ་ཅིན་ཏེ་རོགས་ལུ་གནོད་པ་འབད་མི་བཏུབ་ཟེར་སྨོ། རང་གི་ལུས་ལ་དཔེ་ལོངས་ལ། གཞན་ལ་གནོད་པ་མ་བྱེད་ཅིག་ཟེར་རོ། ད་ཨ་ནི་ངན་རྐྱབ་མི་བླམ་འདི་འབད་བ་ཅིན་ཏེ་ཁོ་ཤི་ནི་ལུ་མི་འདྲོག་མས། རོགས་ཁོ་ར་ར་ཏེ་རོགས་ངན་རྐྱབ་སྟེ་མི་བསད་མི་ཨིན་ཟེར་ཨ་ནི་སྦེ་ཐད་ཀར་དུ་མི་སྦུག་ལུ་ད་ཨ་ནི་སྦེ་གསུངམ་ད་ལུ་དེ་ལས་ག་ར་འབད་རུང་ངོ་ཚ་འོང་མེན་ན། ད་ཨ་ནི་ངོ་ཚ་སྟེ་གི་སྦེ་དེ་ལས་ཁོ་ཁྲོས་ནས་ཟེར་ཡ། དེ་ལས་ཁོ་ཙིགཔ་ཟ། དེ་ལས་ཏེ་ཁོ་གིས་སླབ་ཡི་ཟེར་མས། ཨ་ནི་དགེ་བཤེས་འདི་བཏུབ་པས། ཁོ་གནམ་མེད་ས་མེད་གཞན་དང་མ་འདྲཝ་ཅིག་འདུག་པ། ཏེ་དགེ་བཤེས་འདི་ཁོ་སང་ཕོད་ཨ་ནེམ་ཅིག་ཁར་ད་ལྟོ་བཟུམ་སྦེ་ཆོས་བཤད་སྡོད་ལོང་ཡོད་ག་མེད་ག་ང་བལྟ་གེ་ན་ཟེར། དེ་ལས་དེ་ཁོ་ལས་ཏེ་ངན་རྐྱབ་ནི་ལོ་རྒྱུས་མས་པ། ཏེ་སྨོ་བལྟའོ་ཟེར་བ་དང་ཟེར། དེ་ལས་ད་རུང་ཡང་སྐྱོན་ཉེས་ལ་གོ་ཟླ་བ་ཟེར་མི་ཅིག་ཡོདཔ་ཨིན་ཟེར་མས། ཨིན་མས། ད་ཡོངས་ལ་དགོན་པ་གི་སྐྱོན་ཉེས་འོང་ནི་མས། ལ་གོ་ཟླ་བ་ཟེར་མི་འདི་གིས་ཏེ་དགེ་བཤེས་གནམ་མེད་ས་མེད་ཐུགས་གཏུམ་དྲགས་ཨ་ནེམ་ཅིག་ཡོད་དོ་འོང་ནི་མས། ད་བཏུབ་མ་བཏུབ་འདི་ཚུ་ཆ་མཉམ་གདོང་ཁ་ལུ་གསུངས་འབད་མི་ཅིག། དེ་ལས་དགེ་བཤེས་ཀྱི་ཏེ་མིང་རུས་འདི་ཚུ་བྲིས་ཞིནམ་ལས་ང་བཅས་ར་ཨ་ནི་སྦེ་ཆོས་སྐྱོང་གི་འོག་ལུ་བཙུགས་ནི་འདུག་པ་སྨོ། ཏེ་ཆོས་སྐྱོང་གི་ཞབས་འོག་ཏུ་མནན་པ་སོགས་ཟེར། ཏེ་མི་འཚམ་པའི་ལས་སྦྱོར་དུ་མ་བྱས་པས་ཟེར། ད་ཨ་ནི་ཧེ་མ་ཏེ་རོགས་ཀྱིས་ཨ་ནི་སྦེ་འབདཝ་ལེ་ཤ་འདུག་ཟེར་མས་པ་ལགས། ཏེ་སྔོན་གྱི་ལས་དང་འཕྲལ་གྱི་ཟེར་ད་སྔོན་གྱི་ལས་འདི་ཨ་ནི་མས་གསུངས་མས། ཏེ་ད་རེས་དོན་དག་ག་ནི་མེད་པར་རོགས་ཀྱི་ངན་སྔགས་ཨ་ནི་སྦེ་ཕོག་ནུག་ཟེར་མི་འདི་ཚུ་སྔོན་གྱི་ལས་དང་འཕྲལ་གྱི་མི་མཐུན་པའི་རྐྱེན་རྣམས་འཛོམས་པའི་དབང་གིས་ཟེར། ཏེ་ད་ཧེ་མ་གི་ལས་ཨ་ནི་བཟུམ་སྐུ་གོང་མ་གི་སྐབས་ལུ་ད་ཨ་ནི་བཟུམ་འདུག་གསུངས་མས། དེ་ལས་ཏེ་ད་རེས་འཕྲལ་གྱི་གནས་སྐབས་ཀྱི་ཏེ་ང་བཅས་ར་རྐྱེན་འདི་སོ་སོ་འོངམ་སྨོ། ད་ཨ་ནི་རྐྱེན་རྣམས་འཛོམས་པའི་དབང་གིས་སྦེ་སྙུན་དྲག་པོ་ཐེབས་ནས་ཟེར། ད་ཏེ་ཧེ་མ་དགེ་བཤེས་པདྨ་ཚེ་རིང་ཁོ་ར་གི་སྐབས་ཀྱི་ལོ་རྒྱུས་མས་སྨ་རེ་ལགས། ཏེ་དགེ་བཤེས་པདྨ་ཚེ་རིང་ཁོ་ར་གི་སྐབས་ལུ་ད་ཨ་ནི་བཟུམ་མཛད་པ་བརྟེན་ཏེ་གིས་སྦེ་ཏེ་དགེ་བཤེས་པདྨ་ཚེ་རིང་འདི་ཏེ་ད་ང་བཅས་ར་སྐུ་ཚེ་རིང་མ་ཚུགས་པས་གསུངས་མས་ཨིན་མས། ཏེ་སྐུ་ཚེ་རིང་མ་ཚུགས་པར་ཏེ་ང་བཅས་ར་གནམ་མེད་ས་མེད་སྙུང་གཞི་ད་རུང་ངན་རྐྱབ་མི་གིས་ངན་རྐྱབ། ད་ཨ་ནི་འབདཝ་ལས་སྙེམས་བཙུགས་མི་གིས་སྙེམས་བཙུགས་ཏེ་གིས་སྦེ་ཏེ་ཚེ་སྟོད་དཀའཝ་སྤྱད་དེ་གིས་སྦེ་ཏེ་སྦྱངས་པའི་གི་ཡོན་ཏན་འདི་ཚུ་ཡང་ག་ནི་མེད་པར་ཏེ་ད་ཁོ་ར་དང་གཅིག་ཁར་ཏེ་ཞིང་གཤེགས་སོ་ནུག་ཟེར་མས་ལགས། སྦྱངས་པའི་ཡོན་ཏན་དང་བཅས་པ་དོན་མེད་དུ་ཐལ་བར་བྱས་སོ་ཟེར། དེས་ན་སྔར་དེ་འདྲ་ཇི་ཙམ་མྱོང་བ་སུ་ཡིས་ཤེས། ད་ལྟའང་དེ་ལྟར་མི་འཆིའི་ངེས་པ་ག་ལ་ཡོད། ཚེ་ཕྱི་མ་ཡང་སྐྱེ་བ་ལེན་ན་ད་དུང་འདི་འདྲ་འོང་ངེས་པས། ལས་མ་དག་པ་ཟེར་བའི་རྒྱུ་མཚན་དེ་ཡིན་མོད། ལས་དག་ན་དེ་ལྟར་འོང་དོན་མེད། ཧེ་མ་སྐྱབས་རྗེ་ཆུང་ཀུ་ཅིག་སྦེ་དགུང་ལོ་གཉིས་གསུམ་ཅིག་སྦེ་བཞུགསཔ་ད་ཁྲེ་ཁྲེ་ར་ལས་མ་དག་པའི་དགེ་བཤེས་ཟེར་ཏེ་གསུང་ཡི་ར་གསུང་ནི་ཡོད་ཟེར་ཏེ་ཡར་མགུ་ལས་དེ་སྦེ་གསུངས་དེས་པ་སྨོ། ད་ཨ་ནི་མས། ཏེ་ཧེ་མ་ཏེ་ད་ང་བཅས་ར་དེས་ན་སྔར་དེ་འདྲ་ཇི་ཙམ་མྱོང་བ་སུ་ཡིས་ཤེས། ད་ལྟའང་དེ་ལྟར་མི་འཆིའི་ངེས་པ། ཏེ་ཧེ་མ་ཏེ་ད་སྐུ་ཚེ་གོང་མའི་སྐབས་ལུ་ཨ་ནི་སྦེ་འབད་ནུག་ཨ་ནི་སྦེ་འབད་ནུག་ཟེར་མི་འདི་ཏེ་ད་ལྟོ་ཏེ་གནམ་མེད་ས་མེད་ཅིག་ཁ་གསལ་ཏོག་ཏོ་ཅིག་ཏེ་ག་གིས་མི་ཤེས་ཡི་གསུངས་མས་ཨིན་མས། སུ་ཡིས་ཤེས་ཟེར། དེ་ལས་དེ་ལྟར་མི་འཆིའི་ངེས་པ་ག་ལ་ཡོད། ད་ལྟའང་དེ་ལྟར་མི་འཆིའི་ངེས་པ་ག་ལ་ཡོད་ཟེར། ཏེ་ད་ལྟོ་གི་སྐུ་ཚེ་འདི་ལུ་ཡང་ཏེ་ད་དེ་སྦེ་ཏེ་ད་ཧེ་མ་གི་སྐུ་ཚེ་གོངམ་བཟུམ་སྦེ་ཏེ་མ་ཤི་གི་ངེས་པ་འདི་ག་ལུ་ཡང་མེད་གསུངས་མས། ཚེ་ཕྱི་མ་ཡང་སྐྱེ་བ་ལེན་ན་ད་དུང་འདི་འདྲ། ད་རུང་སྐྱེ་བ་ཕྱི་མ་ཅིག་ལེན་དགོ་པ་ཅིན་ད་རུང་ད་རེས་ཀྱི་ལུས་རྟེན་འདི་བཟུམ་སྦེ་ར་ཏེ་འོང་ནི་གི་ཏེ་འོང་དགོ་པའི་གི་ངེས་པ་ཡང་འོང་ག་མི་ཤེས་གསུངས་མས། དེ་འབདཝ་ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ལས་མ་དག་པ་ཟེར་བའི་གི་རྒྱུ་མཚན་ཧེ་མ་དགུང་ལོ་ཆུང་ཀུ་ཅིག་སྦེ་བཞུགསཔ་ད་ལུ་དེ་སྦེ་གསུངས་མི་འདི་དེ་ཨིན་མས་གསུངས་མས། ལས་མ་དག་པ་ཟེར་མི་འདི་ཨ་ནི་བཟུམ་མའི་གི་རྣམ་སྨིན་ལེ་ཤ་ཅིག་མྱོང་དགོ་པའི་གི་ལུས་རྟེན་ལུ་སྐྱེཝ་ལས་བརྟེན་ཏེ་ཨིན། ག་དེམ་ཅིག་སྦེ་ལས་དག་དག་པ་ཅིན་ཏེ་དེ་ཚུ་ནང་ལུ་སྐྱེ་དགོ་པའི་མིན་འདུག་གསུངས་མས་ཨིན་མས། འོང་དོན་མེད་པས། ཤར་གདུང་བསམ་ཁ་ཡི་མི་སྣ་ཡི་གྲས་ནས་རྒོད་པོ་ལ་ལས་བླ་མ་ཐལ་ཕུང་ལ་བཏང་། ཏེ་ད་ང་བཅས་ར་ཤར་གདུང་བསམ་ཁ་ལས་ཕར་ཏེ་ཨ་ཙི་ཙི་ལཱ་ཁག་ཡོད་དོ་མས་ལགས། དེ་ནང་ལུ་ཏེ་མི་ཏེ་ད་ཐུབ་པ་ཅིན་ང་བཅས་ར་མང་མང་ཅིག་མང་ཉུང་མ་ཅིག་ཐུབ་ཟེར་སླབ་ཨིན་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཤར་གདུང་བསམ་ཁ་ཡི་མི་སྣ་ཡི་གྲས་ནས་རྒོད་པོ་ལ་ལས་བླ་མ་ཕུང་ལུ་བཏང་མི་ཡོད་གསུངས་མས། བླ་མ་ཐལ་ཕུང་ལུ་བཏང་མི། ཏེ་མི་རྒོད་པོ་ལ་ལ་གིས་ལ་ལས་ཐུགས་ཕམ་ཚད་མེད་བཟོ་བ། དེ་ལས་ལ་ལས་བཞུགས་མི་བདེ་བ་བཟོས་པ་སོགས་དཔའ་བོའི་བྱས་རྗེས་ཀྱང་བཞག་འདུག་པ་དེ་ནི་སྲིད་པའི་གནའ་སྲོལ་གྱི་སྟོན་མོ་སྟོན་པའི་རང་བྱུང་ཁམས་ཀྱི་གློག་བརྙན་ཞིག་ཡིན་པ་སྣང་མི་སྣང་བ། ཧེ་མ་སྐུ་གོང་མའི་གི་སྐབས་ལུ་ཏེ་ཁོ་ར་བླ་མ་འདི་ཐུགས་དྲང་པོ་སྦེ་ཏེ་ག་ཅི་འབད་ས་ཅི་རུང་ཏེ་ཁྲམ་ཁྲམ་ས་ད་ཨ་ནི་སྦེ་མཛད་དགོཔ་ལས་བརྟེན་ཏེ་གིས་སྦེ་ད་ཨ་ནི་འདི་ཚུ་ཏེ་བྱུང་ནུག་ཟེར་མས་པ། ད་ང་བཅས་ར་ཏེ་ད་ཤར་གདུང་བསམ་ཁ་ཡི་མི་སྣའི་གྲས་ནས་རྒོད་པོ་ལ་ལས་བླ་མ་ཕུང་ལ་བཏང་། ལས་ལ་ལས་ཀྱིས་ཐུགས་ཕམ་ཚད་མེད་པ་བཟོས། བཀའ་ལུ་གནས་མ་བཏུབ། ཨ་ནི་སྦེ་ཨིན་རུང་གནམ་མེད་ས་མེད་ཀྱི་བཀའ་བཙན་པོ་སྦེ་ལ་ལས་ད་ཕར་ནང་ལུ་བཞུགས་མ་བདེ་ཁག་ཁ་སྟབས་མ་བདེ་ཁག་ཁ་ཨ་ནི་སྦེ་བཟོ། ཨིན་རུང་ཏེ་བླམ་ཁོ་ར་བཞུགས་པའི་གི་རིང་ལུ་ཏེ་ཁོ་ར་རུང་སྒྲིག་ཁྲིམས་འབད་རུང་ག་ཅི་འབད་རུང་ཏེ་དེ་གུ་བཀལ་ཏེ་བཞུགས་ཏེ་ག་གིས་ལཱ་མ་ཁག་པའི་ལོ་རྒྱུས་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཡོངས་ལ་དགོན་པ་ལུ་བཞུགས་པའི་གི་སྐབས་ལུ་ཏེ་ང་བཅས་ར་དཔའ་བོའི་བྱས་རྗེས་ཀྱང་བཞག་འདུག་གསུངས་མས། ཨིན་མས། ཨའོ་དགེ་བཤེས་འདི་ལཱ་ཁག་ཡོད་སྨ་རེ། གནམ་མེད་ས་མེད་ཀྱི་ད་ཁོ་ཐུགས་དྲང་པོ་ཨིནམ་ཨིནམ་དང་མེནམ་མེན། མ་བཏུབ་པ་ཅིན་བཀའ་བཀྱོན་བཀའ་ཆད་འདི་ཚུ་གནང་ཆོག་ཆོག་ཨ་ནི་སྦེ་ཡོད་པས་ཟེར་བའི་ལོ་རྒྱུས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྲིད་པའི་གནའ་སྲོལ་གྱི་སྟོན་མོ་སྟོན་པའི་རང་བྱུང་ཁམས་ཀྱི་གློག་བརྙན་ཞིག་ཡིན་པའི་སྣང་བ་ཤར་ཟེར། ང་བཅས་ར་སྲིད་པ་འཁོར་བ་ཟེར་མི་ནང་ལུ་སྡོད་པའི་སྒང་ལས་ཏེ་ལྟད་མོ་སྣ་ཚོགས་ཅིག་མཐོང་ནི་ཡོད་གསུངས་མས། རེས་འགའ་དགའ་རེས་འགའ་སྡུག་སྨོ་ལགས། ཡང་སྔ་མའི་དགེ་བཤེས་དེས་ཆོས་མཛད་གཞན་དག་གསུང་གླེང་བྱུང་སྟེ། ཡང་ཧེ་མ་ཁོ་རའི་སྐུ་གོང་མ་ཏེ་དགེ་བཤེས་པདྨ་ཚེ་རིང་གིས་ཆོས་འབད་མི་གཞན་དག་ཅིག་ཁར་ཏེ་ལོ་རྒྱུས་སླབ་པའི་གི་སྐབས་ལུ་ཏེ་ལོ་རྒྱུས་འདི་ཚུ་ཏེ་ག་དེ་སྦེ་ཐོན་ནུག་གོ་ཟེར་བ་ཅིན་གསུང་གླེང་བྱུང་སྟེ། ཁྱེད་ཚོས་སྐྱེ་བ་ཕྱི་མ་ལེན་མི་དགོས་པར་ཚེ་འདིར་གྲོལ་ནུས་སམ་ཟེར། ཝའི་ཁྱེད་ཆ་ཁྱབ་ད་སྐྱེ་བ་ཕྱི་མ་མ་པ་ལས་ལེན་མི་དགོ་པར་ཏེ་ཚེ་འདི་ལུ་གྲོལ་ཚུགས་ག་ཟེར། ཁོ་བོ་ནི་སྐྱེ་བ་ལེན་ཅིང་ངེས་པར་བླང་དགོས་གསུངས་ཟེར། ད་ང་བཟུམ་ཅིག་འབད་བ་ཅིན་ཏེ་སྐྱེ་བ་ཚར་གཅིག་འདི་ཏེ་ལེན་དགོཔ་བཟུམ་ཅིག་འདུག་ཟེར། ངེས་པར་དུ་ཨིན་མས། སྐྱེ་བ་ལེན་ཅིང་ཞེས་པའི་ཚུལ་ལ་བལྟས་ན་ཟེར། ད་དེ་ཚུ་མར་འོག་ལས་ལེ་ཤ་གསུངས་ཏེ་འདུག་ལགས། སྐྱེ་བ་ལེན་ཅིང་ཟེར་མི་གི་ཚུལ་འདི་ལུ་ད་སྐུ་གོང་མ་འདི་གིས་གསུངས་ནུག་པ། ད་སྨོ་ཝའི་ཁྱེད་ཆ་ཁྱབ་ཚེ་འདི་ལུ་ར་གྲོལ་ཚུགས་ག། ང་འདི་ཏེ་སྐྱེ་བ་ཚར་གཅིག་ངེས་པར་དུ་ལེན་དགོ་པས་ཟེར། ད་ཨ་ནི་གི་གསུང་ཚུལ་ལུ་བལྟ་བ་ཅིན་དེ་ལས་ཕྱིན་ཆད་སྐྱེ་བ་ལེན་མི་དགོས་པའི་སྨོན་ལམ་ འདྲ་བཏབ་ཡོད་ན་ཅི་ཤེས་ཟེར། ད་ལོག་ཤུལ་ཤུལ་ཏེ་ད་རེས་ཀྱི་སྐུ་ཚེ་འདི་གི་ཤུལ་མ་ལུ་ད་སྐྱེ་བ་ལེན་མ་དགོ་པའི་སྨོན་ལམ་ཅིག་བཏབ་བཏབཔ་ཨིན་ན་ག་ཡིས་ཤེས་གསུངས་མས། ཁོ་བོ་ནི་ཕྱི་མ་འཇིག་རྟེན་འདིར་སྐྱེ་བ་ལེན་མི་དགོས་པའི་སྨོན་ལམ་ང་བཟུམ་ཅིག་འབད་བ་ཅིན་སྐྱབས་རྗེ་ཁོ་ར་བཟུམ་ཅིག་ཏེ་ད་རེས་ཀྱི་དབང་དུ་བཏང་བ་ཅིན་ཏེ་ད་ཚེ་ཕྱི་མ་ཏེ་ད་མ་པ་ལས་ར་ཏེ་འཇིག་རྟེན་འདི་ནང་ལུ་ཏེ་ད་ལས་སྐྱེ་བ་ལེན་མ་དགོ་པའི་གི་ཏེ་སྨོན་ལམ་འདི་རྐྱངམ་ཅིག་བཏབ་ཨིན་ཟེར་མས་ལགས། ཚེ་ཕྱི་མ་སྐྱེ་བ་ལེན་མི་དགོས་པའི་སྨོན་ལམ་ཁོ་ན་འདེབས་པ་ལགས་སོ་ཟེར་སྨོ་ཤིག་ལགས། ཏེ་མཚམས་ཅིག་ཡང་ན་བཞག་དགོ་ནི་མས། ད་རེས་ད་ནཱ་ལས་མར་ད་རུང་གནས་ཚུལ་སོ་སོ་མས་ལགས།